ལགས་སོ། རྒྱང་བསྒྲགས་དྲུང་འཚོ་གི་ལས་རིམ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཁ་དང་འབྲེལ་བའི་ཀེན་སར་གྱི་སྐོར་ལས་ད་ལས་རིམ་འདི་ཕུལ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཁ་དང་འབྲེལ་བའི་ཀེན་སར་ཟེར་མི་ག་ཅི་བཟུམ་ཅིག་སླབ་ཨིན་ན། ཏེ་སྔོན་འགོག་གི་ཐབས་ལམ་འདི་ཚུ་ག་དེ་སྦེ་ར་ཡོད་ག། རྒྱུ་ག་ཅི་ལས་བརྟེན་ཏེ་གིས་སྦེ་ཐོབ་དོ་ག། དེ་བཟུམ་སྦེ་ར་ནད་རྟགས་འདི་ཚུ་ཡང་ག་དེ་སྦེ་སྟོན་དོ་ག། རྒྱས་ཤིང་རྒྱསཔ་སྦེ་ཏེ་གྲོས་བསྡུར་འབད་དེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཏེ་དྲུང་འཚོ་གི་ལས་རིམ་ནང་ལུ་དྲུང་འཚོ་ག་བྱོན་གནང་སྟེ་གིས་སྦེ་ཡོད་ཟེར་བ་ཅིན་ཏེ་འཇིགས་མེད་རྡོ་རྗེ་དབང་ཕྱུག་གི་ཡོངས་རྫོགས་སྨན་ཁང་ནང་ལས་ཏེ་ཁ་རྗེ་མཁས་མཆོག་ཨིན་ཟེར་ཞུ་ནི་ཨིན་ལགས། དྲུང་འཚོ་རྒན་པྲ་སཱད་ཏེ་ནཱ་བྱོན་གནང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དྲུང་འཚོ་ཁོ་ར་བཟུམ་ཅིག་ཨིན་པ་ཅིན་ད་ང་བཅས་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་དུས་རྟག་བུ་བཞིན་དུ་ཏེ་རྒྱབ་སྐྱོར་གནང་མི་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་མི་སེར་ལུ་ཏེ་གོ་བ་བརྡ་སྤྲོད་ཕུལ་ཐབས་ལུ་དམིགས་ཏེ་གིས་སྦེ་ཏེ་ལས་རིམ་འདི་གིས་ཕན་མས་ཟེར་ཏེ་དེ་སྦེ་ཐུགས་བསམ་བཞེས་ཏེ་གིས་སྦེ་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་ཏེ་བྱོན་གནང་བཞིན་དུ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཡང་ཏེ་དུས་ཚོད་མེད་དེ་གིས་ར་འབད་རུང་དུས་ཚོད་བཏོན་ཏེ་གིས་སྦེ་ཏེ་བྱོན་གནང་མི་འདི་ལུ་ཧིང་གི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི། ད་ལས་ཕར་འབད་རུང་བྱོན་གནང་ནི་རེ་བ་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་དོན་ཚན་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཁ་དང་འབྲེལ་བའི་ཀེན་སར་གྱི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་ནང་ལུ་ཡང་ག་དེམ་ཅིག་སྦེ་ཏེ་ད་རེས་ཀྱི་དོན་ཚན་དང་འབྲེལ་བ་ཡོད་མི་གི་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་དོགས་སེལ་གྱི་དོན་ལུ་བརྒྱུད་འཕྲིན་གྱི་གོ་སྐབས་ཕུལ་འོང་ཟེར་ཞུ་ནི་ཨིན་ལགས། དུས་ཡུན་ཐུང་ཀུ་ཅིག་གི་རྒྱབ་ལས་རྒྱང་མཐོང་ནང་ལུ་བརྒྱུད་འཕྲིན་ཨང་གྲངས་འདི་ཚུ་ཡང་བཀོད་འོང་། དེ་ནང་ལས་གཟིགས་ཏེ་གིས་སྦེ་བརྒྱུད་འཕྲིན་ནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་དོན་ཚན་འདི་དང་པ་ར་ང་རྟག་བུ་ར་ཞུ་དོ་ལགས། ད་དོན་ཚན་འདི་ཁ་དང་འབྲེལ་བའི་ཀེན་སར་གྱི་སྐོར་ལས་ཨིན་ཟེར་ཞུ་ནི་ལགས། དྲུང་འཚོའི་ཁ་ཐུག་ལས་དང་པ་ར་ཏེ་ཀེན་སར་ཟེར་མི་ག་ཅི་བཟུམ་ཅིག་སླབ་ཨིན་ན། ཁ་གི་ཀེན་སར་ཟེར་མི་ག་ཅི་བཟུམ་ཅིག་སླབ་ཨིན་ན། ཁ་དང་འབྲེལ་བའི་ཀེན་སར་ག་དེ་སྦེ་ར་ཨིན་ན་དེའི་སྐོར་ལས་ཅིག་གསུང་བཀའ་དྲིན་བསྐྱང་གནང་ལགས། ལགས། ད་དང་པ་ར་དྲུང་འཚོ་རྒྱང་བསྒྲགས་དྲུང་འཚོ་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་ང་བཅས་ཀྱིས་ཁྲིག་ཁྲི་སྦེ་ར་ད་གོ་བ་བརྡ་སྤྲོད་ཀྱི་ལས་རིམ་ཕུལ་ནི་གི་གོ་སྐབས་ཐོབ་ད་ལུ་ང་བཅས་སེམས་དགའ་ཡི། ཏེ་ང་བཅས་མི་མང་ལུ་འབད་རུང་ར་དེ་གིས་ཕན་ཐོགས་འོང་ཟེར་མནོ་སྦེ་ཏེ་ལས་རིམ་འདི་ནང་ལུ་ང་བཅས་ཤུགས་བཏོན་མི་འདི་འདི་ཨིན་ཟེར་ཞུ་ནི་ལགས། ལགས། ད་ཁ་གི་ཀེན་སར་ཟེརཝ་ད་ལུ་ང་བཅས་ཀྱི་ཁ་ནང་ལུ་ཀེན་སར་ཧམ་པ་མ་འདྲཝ་ཁ་གི་ནང་གསེས་ནང་ལུ་ཀེན་སར་ག་ཏེ་ཡང་འབྱུང་ནི་ཡོད། ལགས། ལྕེ་གུ་ཡ་མཆུ་མ་མཆུ་དེ་ལས་བཟའ་ཐབ་ཀྱི་རུ་ཏོ་གུ་དེ་ལས་ཨལ་ཝི་ལས་ཟེར་སླབ་པའི་སོ་ནང་ན་འཛུལ་མི་ཨ་ནི་རུ་ཏོ་གི་ནང་ན་ལུ་ག་ཏེ་ལུ་ཡང་ཀེན་སར་འདི་ད་སོ་གི་རྐྱངམ་ཅིག་མེན་པར་ལྕེ་གི་རྐྱངམ་ཅིག་མེན་པར་ག་ཏེ་ཡང་ཀེན་སར་ཟེར་མི་འདི་ག་ཏེ་ཡང་འབྱུང་ནི་གི་ཡོད་ཟེར་འོས་འབབ་ཡོད་ཟེར་ཞུ་ནི་ལགས། ལགས། ད་ཀེན་སར་ཟེར་མི་འདི་ག་ཅི་སྨོ་ཟེར་བ་ཅིན་རྨ་ཅིག་འབད་རུང་ཡང་ཅིན་སྦོ་ཏོ་ཅིག་འབད་རུང་ག་ཅི་ར་འབད་རུང་ཚད་ལས་བརྒལ་ཏེ་སྤེལ་འགྱོ་མི་འདི་ལུ་སྦོམ་འགྱོ་གནམ་མེད་ས་མེད་དུས་ཡུན་ཐུང་ཀུ་ཅིག་ནང་ར་གནམ་མེད་ས་མེད་སྤེལ་སྦེ་སྦོམ་འགྱོ་མི་འདི་ལུ་ཀེན་སར་ཟེར་སླབ་འོང་ལགས། འདི་ཁ་ནང་ལུ་ཡོད་པ་ཅིན་དེ་ལས་ཁ་གི་ཀེན་སར། གཞན་ཁར་ཡོད་པ་ཅིན་ད་ཀེན་སར་སོ་སོ་མིང་སོ་སོ་འདི་འོང་། དེ་འབདཝ་ད་ཀེན་སར་འདི་ད་ཁ་ནང་རྐྱངམ་ཅིག་མེན་པར་གཞན་ག་ཏེ་ལུ་འབད་རུང་ར་ཀེན་སར་འདི་ཐོབ་ནི་གི་ཉེན་ཁ་འདི་ཡོད་ར་ཡོད། ཀེན་སར་འདི་ག་ཏེ་ལས་འབྱུང་ཞུ་ནི། ལགས། ད་འཕྲོ་མཐུད་དེ་ར་ད་རེས་ཏེ་ནཱ་བུ་ཏེ་འདི་དང་འབྲེལ་བའི་གི་ཏེ་སྨན་དཔྱད་གནང་མི་ཅིག་ཨིན་པས་ཟེར་ཞུ་ནི་ལགས། ཏེ་ནད་གཞི་ག་ཅི་ར་འབད་དེ་ག་ར་འབད་རུང་ཏེ་ཁ་རྗེ་མཁས་མཆོག་ཨིན་པས་ཟེར་ཞུ་ནི་ལགས། ད་རེས་འཇིགས་མེད་རྡོ་རྗེ་དབང་ཕྱུག་གི་ཡོངས་རྫོགས་ཏེ་སྨན་ཁང་ནང་ལུ་ཏེ་ཁ་དང་འབྲེལ་བའི་ཀེན་སར་གྱི་ཏེ་ནད་འདི་གིས་སྦེ་སྨན་དཔྱད་འབད་འོང་མི་གི་གྱངས་ཁ་ལས་བརྩི་བ་ཅིན་ག་དེ་རེ་འོང་དོ་ག། ཨ་ནི་སྤྱིར་བཏང་གི་གནས་ཚད་ཅིག་ཡང་ཤེས་དགོཔ་ཁག་ཆེ་ལགས། དེ་སྐོར་ལས་ཅིག་གསུང་བཀའ་དྲིན་ཆེ། ལགས། ད་ང་བཅས་འཇིགས་མེད་རྡོ་རྗེ་སྨན་ཁང་གཙོ་བསྟེན་ནང་ལུ་འདི་ད་ཁ་གི་ཀེན་སར་ག་དེ་སྦེ་འོང་དོ་ཟེར་བ་ཅིན་ང་བཅས་ཀྱིས་ད་ཨེ་ཝ་རེཇ་སྦེ་ཞུ་བ་ཅིན་ལགས། ཟླཝ་གཅིག་ནང་ལུ་ང་བཅས་ཀྱིས་10་དེ་ཅིག་འདི་འོང་མས་ཟེར་ཞུ་ནི་ལགས། ལགས། འདི་ང་བཅས་ཀྱི་ཨེ་ཝ་རེཇ་ཨིན་ལགས། ཏེ་ཁྲིག་ཁྲི་འདི་ང་བཅས་ཀྱིས་ཉིནམ་གཅིག་ནང་ར་གསུམ་གསུམ་བཞི་བཞི་རེ་ཐོནམ་མས་ཟེར་ཞུ་ནི་ལགས། དཔེ་འབད་བ་ཅིན་ཁ་ཙ་བཟུམ་ཅིག་འབད་བ་ཅིན་པེ་ཤེནཊ་བཞི་ཀེན་སར་གྱི་དོགས་པ་ཡོད་མི་པེ་ཤེནཊ་བཞི་འོང་ཡི་ལགས། ལགས་སོ། ཏེ་དེ་བཟུམ་སྦེ་ར་ད་རུང་ད་རིས་གཅིག་འོང་ཡི། ལགས་སོ། ཟླཝ་གཅིག་ནང་ལུ་ང་བཅས་ཀྱིས་ཀེན་སར་གྱི་ག་དེ་སྦེ་འབད་རུང་བརྒྱད་དང་10་གྱི་བར་ན་ལུ་འདི་འོང་མས་ཟེར་ཞུ་ནི་ལགས། ལགས་སོ། ཏེ་དེ་བཟུམ་སྦེ་ར་ང་བཅས་ཀྱིས་ད་རུང་པི་རི་ཀེན་སར་ཀེན་སར་ལུ་མ་འགྱུར་བའི་གི་ཧེ་མ་པི་རི་ཀེན་སར་ཉིནམ་རེ་ཚེ་མེད་པར་ང་བཅས་ཀྱིས་གསུམ་དང་བཞི་གི་བར་ན་ཨ་ནི་སྦེ་འོང་མས་ཟེར་ཞུ་ནི། ལགས་སོ། ད་ཀེན་སར་འདི་ཏེ་པི་རི་ཀེན་སར་ཀེན་སར་ལུ་མ་འགྱུར་བའི་གི་གནས་སྟངས་ནང་ར་ང་བཅས་ཀྱིས་ད་བཟུང་པ་ཅིན་ཏེ་ང་བཅས་ཀྱིས་ཀེན་སར་ལུ་མ་འགྱུར་ནི་གི་དོན་ལུ་ང་བཅས་ཀྱིས་བཅོས་ཐབས་སྨན་བཅོས་འབད་ཚུགས་ཟེར་ཞུ་ནི་ལགས། ལགས། ད་ག་དེམ་ཅིག་སྦེ་ད་ཀེན་སར་འདི་གནམ་མེད་ས་མེད་ར་ཚུད་སོང་པ་ཅིན་དེ་ལས་ཀེན་སར་གྱི་འདི་དེ་ལས་མ་པ་གཤག་བཅོས་འབད་རུང་ར་དེ་གི་པོརོག་ནོ་སིས་འདི་གནམ་མེད་ས་མེད་ལེགས་ཤོམ་མི་འོང་ལགས། འདི་ཀེན་སར་ལུ་འགྱུར་ཅིག་འགོ་དང་འགོ་ལས་ར་ད་བཟུང་པ་ཅིན་དེ་གི་སྨན་བཅོས་འབད་རུང་གཤག་བཅོས་འབད་རུང་ག་ཅི་འབད་རུང་ར་ལེགས་ཤོམ་འབྱུང་། ལགས། དེ་ཀམ་པི་ལིཊ་ལི་ཀིའུར་འབྱུང་ཟེར་ཞུ་ནི། ལགས་སོ་ལགས་སོ་བཀའ་དྲིན་ཆེ་ལགས། ད་ལྟོ་དེ་ནཱ་དྲུང་འཚོ་གི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་ཏེ་ད་ཟླཝ་གཅིག་ནང་ལུ་ཏེ་ཡིབ་ཆ་ལམ་10་དེ་ཅིག་ ཏེ་ནདཔ་ད་ཨ་ནི་ཀེན་སར་གྱི་ནད་འདི་གིས་སྨན་བཅོས་འབད་འོང་མི་གི་ཏེ་གྱངས་ཁ་ཨིན་པ་ཅིན་10་འདི་བྱུང་སྟེ་ཡོད་པའི་སྐོར་ལས་གསུངས་གནང་ཡི་ཟེར་ཞུ་ནི་ལགས། ཏེ་ཁ་ཙ་བཟུམ་ཅིག་ཨིན་པ་ཅིན་བཞི་དེ་ཅིག་འོང་པའི་ལོ་རྒྱུས། ད་རེས་གཅིག་དེ་ཅིག་ཨ་ནི་སྦེ་ཏེ་ཀེན་སར་གྱི་སྨན་བཅོས་ཏེ་ནད་འདི་གིས་སྦེ་སྨན་བཅོས་འབད་འོང་མི་ཨ་ནི་སྦེ་ཏེ་ཡོདཔ་ཨིན་པས་ཟེར་ཞུ་ནི་ལགས། ད་ཨ་ནི་གྱངས་ཁ་འདི་ལུ་བལྟཝ་འདྲཝ་ཅིག་འབད་བ་ཅིན་དུམ་གྲ་ཅིག་ཉེན་ཁ་ཅན་གྱི་ནང་ལུ་སྦེ་ཏེ་དེ་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རའི་གཟུགས་ཁ་ལུ་ནད་གཞི་འདི་ཏེ་མ་ཐོབ་པའི་གི་ཧེ་མ་ལས་ར་སྔོན་འགོག་གི་ཐབས་ལམ་འདི་ཚུ་སྒྲིག་སྦེ་འབད་བ་ཅིན་ཏེ་མཐའ་མའི་མཐའ་མཇུག་ལུ་ཏེ་རང་གིས་རང་ལུ་ཏེ་དཀའ་ངལ་མི་འབྱུང་ནི་ཨིན་པས་ཟེར་ཞུ་ནི་ཨིན་ལགས། ཐ་ན་ཏེ་ནད་གཞི་ཐོབ་ཆི་བའི་སྒང་ལས་ཏེ་རང་གི་སྤུན་ཆ་འདི་ཚུ་ལུ་ཡང་དཀའ་ངལ་འབྱུངམ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཚུ་ཏེ་དཀའ་ངལ་མི་འབྱུང་ནི་གི་དོན་ལུ་ད་ང་བཅས་རའི་ཁ་ཐུག་ལས་སྔོན་འགོག་གི་ཐབས་ལམ་སྒྲིག་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ཟླཝ་གཅིག་ནང་ལུ་ཏེ་ད་ཀེན་སར་ཐོབ་མི་གི་གྱངས་ཁ་10་ཟེར་སླབ་ད་ལུ་དེ་ཏེ་ད་ཉུང་ཀུ་མེན་པས་ཟེར་ཞུ་ནི་ཨིན་ལགས། ག་ར་གིས་དེ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་ལས་རིམ་གཟིགས་མི་ཆ་ཁྱབ་ཀྱིས་གཅིག་འདི་ད་ཀེན་སར་ད་ཅི་ནཱ་དྲུང་འཚོ་གིས་གསུངས་གནང་དེ་ལགས། ཏེ་ཁ་གི་ཀེན་སར་ཁ་དང་འབྲེལ་བའི་གི་ཀེན་སར་ཨིན་པས་ཟེར་ཞུ་ནི་ལགས། ཟླཝ་གཅིག་ནང་ལུ་10་དེ་ཅིག་ཡོད་པའི་གི་ལོ་རྒྱུས། ཁ་ཙ་འབད་བ་ཅིན་བཞི་དེ་ཅིག་ཡོད་པའི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རྒྱུ་ག་ཅི་ལས་བརྟེན་ཏེ་གིས་སྦེ་ཐོབ་སྟེ་གིས་སྦེ་ཏེ་ཡོདཔ་ཨིན་ན་ཨ་ནི་སྐོར་ལས་ཅིག་གསུང་བཀའ་དྲིན་བསྐྱང་གནང་ལགས། རྒྱུ་གི་སྐོར་ལས་ཅིག་ལེགས་ཤོམ་སྦེ་མཁྱེན་དགོཔ་ཁག་ཆེ་ལགས། ལགས། ད་དང་པ་འདི་ང་བཅས་ཀྱི་ད་ཅི་གི་དྲི་བ་གི་ལན་འདི་གསལ་ཏོག་ཏོ་སྦེ་ཞུ་གེ་ལགས། ལགས་སོ། ད་10་ཟེརཝ་ད་ལུ་ཨ་ནི་འདི་ང་འབད་སར་འོང་མི་གི་ནདཔ་རྐྱངམ་ཅིག་ཨིན་ལགས། ལགས་སོ། དེ་བཟུམ་སྦེ་ར་ང་བཅས་ཀྱི་ཁ་གི་གཤག་བཅོས་འབད་མི་ཨོ་རལ་སར་ཇན་ཡོད། ང་བཅས་ཀྱི་བརྒྱད་རི་ནང་ལུ་མ་པ་ཁོ་འབད་སར་འོང་མི་འདི་ཚུ་འདི་ང་བཅས་བསྟུན་གྲོས་རྐྱབ་སྦེ་ར་འབད་འོང་། ཏེ་དེ་བཟུམ་སྦེ་ར་ང་བཅས་ཀྱི་རྫོང་ཁག་20་ནང་ལུ་དེ་བཟུམ་སྦེ་ར་ནཱ་བཟུམ་ཅིག་འདི་མི་འོང་དོ་འོང་། དེ་འབདཝ་ད་ལུ་རྫོང་ཁག་20་ནང་ནདཔ་དེ་བཟུམ་སྦེ་འོང་དོ་འོང་ཟེར་ཞུ་ནི་ལགས། རེ་རེ་གཉིས་གཉིས། ཏེ་ཕར་མོང་སྒར་སྨན་ཁང་བཟུམ་ཅིག་ནང་འབད་བ་ཅིན་ཕར་ལུ་ཡང་ང་བཅས་ཀྱི་ཨོ་རལ་སར་ཇན་ཡོད། ཕར་ལུ་ཡང་རེ་རེ་གཉིས་གཉིས་ཐོན་འོང་དོ་འོང་ལགས། དེ་བཟུམ་སྦེ་ར་ད་རུང་ང་བཅས་ཀྱི་ཁ་གི་འདི་ང་བཅས་ཀྱི་ENT སར་ཇན་རྣམ་ཅོ་དང་སྐེམ་གྱི་དྲུང་འཚོ་གི་ཁོང་འདི་ཚུ་གིས་སྦེ་བལྟ་འོང་ལགས། ཁོང་འདི་ཚུ་འབད་སར་ནདཔ་ཨ་ཙི་རེ་འོང་དོ་ཟེར་ཞུ་ནི་ལགས། ག་དེ་སྦེ་འབད་རུང་ད་ང་བཅས་ཀྱི་གྱངས་ཁ་འདི་མར་ད་འགྱོ་ནི་འདི་མེན་པར་ཡར་ད་ར་འགྱོ་མི་ཟེར་ཞུ་ནི་ལགས། ལགས་སོ། ད་རྒྱུ་འདི་འབད་བ་ཅིན་ཏེ་ང་བཅས་ཀྱི་ཁ་གི་ཀེན་སར་འདི་ང་བཅས་ཀྱི་བརྒྱ་ཆ་ལས་འབད་བ་ཅིན་90་དེ་ཅིག་འདི་ང་བཅས་ཀྱིས་པི་རི་ཝེན་ཊེ་བཱལ་བཀག་ཐབས་འབད་ཚུགས་མི་ཅིག་ཨིན་ལགས། ལགས་སོ། ད་བཀག་ཐབས་འབད་ཚུགས་ཟེརཝ་ད་ལུ་ག་དེ་སྦེ་བཀག་ཐབས་འབད་ནི་སྨོ་ཟེར། འདི་གི་རྒྱུ་ངོ་མ་ངོ་མ་འདི་ར་ང་བཅས་ཀྱི་ཏམ་ཁུ་ལགས། བཟའ་ནི་གི་ཏམ་ཁུ་དང་འཐུང་ནི་གི་ཏམ་ཁུ། རྡོག་མ་དང་རྡོག་མ་གི་རིགས། དེ་བཟུམ་སྦེ་ར་ཆང་གི་རིགས། ཆང་འཐུང་མི་འདི་ཚུ། དེ་ལས་ཨིན་ཕེག་ཤཱན་གྱི་ཨ་ཙི་རེ་ཐོན་འོང་ལགས། དེ་ལས་གཅིག་འདི་ད་ང་བཅས་ཀྱི་ཨ་ནི་སོ་གི་ར་ཏོ་དང་ཡང་ཅིན་སོ་ནུ་ཡོད་མི་གི་ལོགས་གཅིག་ལོགས་གཅིག་ར་དེ་གིས་མར་བཏོན་པ་ཅིན་རུཊ་སི་ཊམཔསི་གིས་འབད་རུང་ཡང་ཅིན་སོ་གིས་འབད་རུང་ར་ཨ་ནི་ལོགས་གཅིག་ལོགས་གཅིག་ར་མར་བཏོན་པ་ཅིན་ཨ་ནི་ཡང་རྒྱུ་ངོ་མ་ཅིག་ཨིན། ཨ་ནི་ཡང་སོ་གི་ར་ཏོ་ཡང་སོ་གི་ར་ཏོ་གིས་འབད་རུང་ཡང་ཅིན་སོ་ཁོ་ར་གིས་འབད་རུང་ར་སོ་ནུ་ཡོད་མི་ཡོད་པ་ཅིན་ཨ་ནི་གིས་ལོགས་གཅིག་ལོགས་གཅིག་ར་མར་བཏོན་པ་ཅིན་ཀྲོ་ནིཀ་ཨི་རི་ཊེ་ཤཱན་ཟེར་སླབ་འོང་། ཨ་ནི་གིས་ཡང་ཀེན་སར་ལུ་འགྱུར་ནི་གི་ཉེན་ཁ་ཡོད་ལགས། ཏེ་དེ་བཟུམ་སྦེ་ང་བཅས་ཀྱིས་ད་ཕྱི་ཁར་ཉིམ་ནང་ཐོན་སྦེ་ལཱ་འབད་མི་ཨིན་པ་ཅིན་ཉིམ་སཱན་ཨེགསི་པོ་ཞར་གྱིས། སོ་ང་བཅས་ཀྱི་ནང་ལུ་འདི་ང་བཅས་འབྲུག་རྒྱལ་ཁབ་ནང་ལུ་འདི་རྒྱུ་ངོ་མ་ངོ་མ་འདི་ང་བཅས་ཀྱི་ཏམ་ཁུ། ཏམ་ཁུ་གི་རིགས། ཏེ་བཟའ་ནི་གི་ཏམ་ཁུ་དང་འཐུང་ནི་གི་ཏམ་ཁུ། དེ་བཟུམ་སྦེ་རྡོག་མ་དང་རྡོག་མ་གི་རིགས། ཆང་གི་རིགས། ཨ་ནི་མངམ་ཡོད་ལགས། ཏེ་ད་ཨ་ཙི་རེ་ང་བཅས་ཀྱིས་ད་བརྒྱ་ཆ་གུ་ཕབ་པ་ཅིན་ང་བཅས་ཀྱི་30་དེ་ཅིག་འདི་ཡང་ཅིན་ཨ་ནི་ཀྲོ་ནིཀ་ཊོ་མ་འདི་ཚུ་གིས་སྦེ་སོ་གི་ར་ཏོ་ཡང་ཅིན་སོ་ཧེ་མ་ལས་ར་ནཱ་སོ་གུ་ན་ས་འདི་འདི་སྨན་ཁང་ནང་མ་འགྱོ་ཨ་ནི་བཟུམ་སྦེ་སྦེ་འོང་ནི་ཡོད་ཟེར་ཞུ་ནི། ལགས་སོ། ད་འཕྲོ་མཐུད་དེ་ར་ད་ད་ལྟོ་ནཱ་གིས་གསུངས་གནང་དེ་ལགས། རྒྱུ་གཙོ་བོ་འདི་ར་ཏེ་ཏམ་ཁུ་བཟའ་ནི་གིས་འབད་དེ་གིས་ར་འབད་རུང་ར་འཐུང་ནི་གིས་འབད་དེ་གིས་ར་འབད་རུང་ར་འདི་ལས་བརྟེན་ཏེ་གིས་སྦེ་ཐོབ་ཨིན་ཟེར། དེ་བཟུམ་སྦེ་ར་རྡོག་མ་དང་རྡོག་མ་གི་རིགས་ཀྱིས་ཐོབ་ཨིན་ཟེར། ཏེ་དེ་བཟུམ་སྦེ་ར་ཆང་གིས་འབད་དེ་གིས་ར་འབད་རུང་ད་ཨ་ནི་ཁ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་རྫས་སྦྱོར་འདི་ཚུ་ལུ་དཔེ་འབད་བ་ཅིན་ཏམ་ཁུ་ཨིན་མས། དེ་ལས་ཆང་། དེ་ལས་རྡོག་མ་ད་ཨ་ནི་ཚུ་གི་ནང་ལུ་ཏེ་ཀེན་སར་ལུ་འགྱུར་ནི་གི་རྫས་སྦྱོར་ཅིག་ཡོད་དོ་བཟུམ་ཅིག་སྦེ་ཡང་ཚོར་ཡི་ལགས། ཏེ་ག་ཅི་སྦེ་ཏེ་ཨ་ནི་སྦེ་ཀེན་སར་གུ་འགྱུར་ཨིན་ན་ཨ་ནི་སྐོར་ལས་ཅིག་ཁ་གསལ་སྦེ་མཁྱེན་དགོཔ་ཁག་ཆེ་ལགས། ལགས། ད་ཨ་ནི་ལུ་ཨ་ནི་འདི་ཚུ་ནང་ལུ་ཀེན་སར་ལུ་འགྱུར་ནི་གི་རིགས་མ་པ་ལས་ནི་ཀོ་ཊིན་འབད་རུང་ག་ཅི་འབད་རུང་ཀར་སི་ནོ་ཇེན་ཟེར་ཀེན་སར་ཕོརམ་འབད་ནི་གི་ཨ་ནི་འདི་ལུ་འདི་ཀར་སི་ནོ་ཇེན་ཟེར་སླབ་འོང་ལགས། ཨ་ནི་ཀར་སི་ནོ་ཇེན་འདི་ཏམ་ཁུ་དང་ཏམ་ཁུ་གི་རིགས་རྡོག་མ་དང་རྡོག་མ་གི་རིགས་འདི་ཚུ་ནང་ལུ་ཡོད། ལགས་སོ། དེ་གི་ཐོག་ཁ་ལས་ཆང་འཐུང་མི་ཅིག་ཡང་ཨིན་པ་ཅིན་འདི་ད་མགྱོགས་སུ་ཅིག་སྦེ་ཀེན་སར་ལུ་འགྱུར་ནི་གི་ཉེན་ཁ་ཡོད། ཏེ་ང་བཅས་ཀྱིས་ཞིབ་དཔྱད་འབད་མི་འདི་ཚུ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་རྡོག་མ་ཟ་མི་འབད་རུང་ཏམ་ཁུ་འཐུང་མི་འབད་རུང་ཡང་ཅིན་ཏམ་ཁུ་ཟ་མི་འབད་རུང་ར་ཆང་འཐུང་པ་ཅིན་ ཡང་ཅིན་ཨ་ནི་འདི་ཚུ་གཅིག་ཁར་སྦེ་ཡོད་མི་འདི་ཚུ་འབད་བ་ཅིན་ཏེ་ཀེན་སར་ལུ་འགྱོ་བ་འགྱོ་མི་ཡང་ཀེན་སར་ལུ་འགྱོ་ནི་གི་ཉེན་ཁ་ཨ་ཙི་མངམ་སྦེ་ཡོདཔ་སྦེ་ཏེ་ཞིབ་དཔྱད་འདི་ཚུ་ནང་དེ་སྦེ་ཐོན་ཏེ་འདུག། ཏེ་ང་བཅས་ཀྱི་ནང་ལུ་འབད་རུང་ར་དེ་བཟུམ་སྦེ་ར་འདུག་ཟེར་ཞུ་ནི་ལགས། ཏེ་དཔེ་འབད་བ་ཅིན་ད་ཨ་ནི་ཟ་ནི་གི་ཏམ་ཁུ་སྦག་སྦག་བཟུམ་ཅིག་ཨིན་པ་ཅིན་ཁ་ནི་སྦག་སྦག་ཁ་ནི་བཟུམ་ཅིག་ཨིན་པ་ཅིན་ཨ་ནི་ཟ་མི་འདི་ཚུ་འདི་ང་བཅས་འབད་སར་འོངམ་ད་ལུ་ཡང་ཡིབ་ཅིག་རྨ་འདི་གནམ་མེད་ས་མེད་སི་ཊེཇ་སྦོམ་སྦེ་ར་རྨ་སྦོམ་ཐོན་ཏེ་སྦེ་ར་འོང་ནི་ཡོད་ལགས། ལ་ལུ་འདི་ང་བཅས་ལོ་གཞོན་པའི་སྒང་ལས་ལོ་35 40 དེ་ཅིག་ནང་ར་ང་བཅས་ཀྱི་ཨན་ཊི་རི་ཊེ་བཱལ་ཀེན་སར་སྨན་བཅོས་འབད་མ་བཏུབ་པའི་ཨ་ནི་བཟུམ་ཅིག་ནང་འོང་མས་ཟེར་ཞུ་ནི་ལགས། ལགས་སོ། ཏེ་ད་རིས་ང་བཅས་ཀྱི་ལས་རིམ་གཟིགས་ཏེ་བཞུགས་མི་འདི་ཚུ་ལུ་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ཁ་ནང་ལུ་ག་ཅི་ར་འབད་རུང་རྨ་ཡོད་དེ་དྲག་མ་བཏུབ་སྦོ་ཏོ་ཐོན་ག་ཅི་འབད་བ་ཅིན་ནད་བདག་གི་སྨན་ཁང་ནང་བྱོན་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ད་རིས་ནངས་པ་ང་བཅས་ཀྱི་10 bedded hospital རྫོང་ཁག་གི་སྨན་ཁང་འདི་ཚུ་ནང་ལུ་བེཌ་10འབད་མི་སྨན་ཁང་ནང་ལུ་ཡང་ང་བཅས་དྲུང་འཚོ་ཡོད། ལགས་སོ། སོ་གི་ལས་རོགསཔ་ག་ཡོད། ཁོང་གིས་ཁོང་ལུ་ལགཔ་རྐྱབ་འབད་རུང་ག་ཅི་འབད་རུང་ཁོང་གིས་གནང་འོང་ལགས། ཁོང་གིས་ཕར་འབད་མ་ཚུགས་པ་ཅིན་ང་བཅས་འབད་སར་བཏང་འོང་པེ་ཤེན་ཁོང་གིས། སོ་ཁོང་གིས་སྨན་ཁང་ནང་ལུ་འགྱོ་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཁ་ནང་ལུ་རྨ་ཐོན་ནུག་དྲག་མ་དྲག་སྦེ་སྨན་ཁང་ནང་འོང་ར་མ་འོང་མས། ཏེ་ང་བཅས་འབད་ས་ནང་འོང་མི་ནདཔ་འདི་ཚུ་གིས་ཏེ་ཁ་ནང་ལུ་རྨ་ཐོན་སྦེ་མི་ནི་མམ་ཟླཝ་དྲུག་ཡར་སོ་ཟླཝ་གསུམ་ཡར་སོ་ཟེར་སླབ་སྦེ་ཨ་ནི་སྦེ་འོང་མས། ཏེ་ཟླཝ་གསུམ་འགོར་ནི་མི་འོང་ཟེར་ཞུ་ནི་ལགས། ལགས་སོ། ཟླཝ་བདུན་ཕྲག་དྲུག་དེ་ཅིག་ནང་དྲག་མ་བཏུབ་པ་ཅིན་མ་པ་ལས་ར་དྲག་མ་བཏུབ་པ་ཅིན་བདུན་ཕྲག་གཉིས་དང་གསུམ་གྱི་བར་ན་དྲག་མ་བཏུབ་པ་ཅིན་སྨན་བཅོས་འབད་རུང་ར་དྲག་མ་བཏུབ་པ་ཅིན་དུས་ཚོད་ལས་ར་ནད་བདག་གི་སྨན་ཁང་ནང་བྱོན་སྦེ་ཞིབ་དཔྱད་འབད་དགོ་ཟེར་ཞུ་ནི། ལགས་སོ། ད་ད་ལྟོ་ནཱ་དྲུང་འཚོ་གིས་གསུངས་གནང་དེ་ལགས། མང་ཤོས་ཅིག་ཏེ་ཏམ་ཁུ་དང་ཏམ་ཁུ་གི་རིགས། རྡོག་མ་དང་རྡོག་མ་གི་རིགས། དེ་བཟུམ་སྦེ་ར་ཆང་ལས་བརྟེན་ཏེ་གིས་སྦེ་ཏེ་ཀེན་སར་གུ་འགྱུར་ཨིན་ཟེར། འགྱུར་ཏེ་ཨ་ནི་གསུམ་འདི་གཙོ་བོ་ཅིག་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ལ་ལུ་ཅིག་ཆང་ཡང་མི་འཐུང་པས་ལགས། ཏམ་ཁུ་ཡང་མི་འཐུང་པས། རྡོག་མ་ཡང་མི་ཟ་ཡི་ལགས། དེ་ཚུ་ཨིན་ཏེ་ག་ར་འབད་རུང་ཁ་གི་ཀེན་སར་ཐོབ་སྟེ་ཡོད་པའི་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། དེ་ཚུ་ལུ་ཨིན་པ་ཅིན་རྒྱུ་སོ་སོ་ཅིག་ཡོདཔ་ཨིན་ན་ལགས། འདི་ག་ཅི་ལས་བརྟེན་ཏེ་གིས་ལགས། ཐོབ་དོ་ག་ལགས། ལགས། ཨ་ནི་འདི་ང་བཅས་ཀྱི་གཅིག་འདི་ང་བཅས་ཀྱི་ཇེ་ནེ་ཊིག་པི་རི་ཌིས་པོ་ཟི་ཤཱན་ཟེར་སླབ་སྦེ་རང་གི་རྒྱུད་འཛིན་གྱི་སྦེ་རང་གི་རྒྱུད་ནང་ལུ་ཡོད་རུང་ར་གཅིག་དེ་ཨིན་ལགས། ལགས་སོ། ཏེ་གཅིག་ཟེརཝ་ད་འདི་ད་མ་པ་ལས་ར་རང་གི་ད་ང་གིས་འདི་སྟབས་ལེགས་སྟེར་འོང་ཟེར་སླབ་འོང་། ལགས་སོ། ཨ་ནི་གིས་སྦེ་ར་ཐོན་དོ་འོང་ནི་མས་ཟེར་ཞུ་ཡི་ལགས། ལགས་སོ། ཏེ་བརྒྱ་ཆ་ལས་འབད་བ་ཅིན་90དེ་ཅིག་འདི་ང་བཅས་ཀྱིས་བཀག་ཐབས་འབད་ཚུགས་མི་ཅིག་ཨིན། ཏེ་10དེ་ཅིག་འདི་ད་ང་བཅས་ཀྱིས་བཀག་ཐབས་ཡང་འབད་མི་ཚུགས། ནདཔ་ཁོ་ར་གིས་ར་བཀག་ཐབས་འབད་མི་ཚུགས་པ་ནི་འདི། ལགས་སོ། ཏེ་10དེ་ཅིག་འདི་ད་ཡང་ཅིན་རང་གི་རྒྱུད་འཛིན་གྱིས་འབད། ཡང་ཅིན་རང་གི་གཟུགས་ཀྱི་སྟོབས་ཤུགས་ཀྱིས་འབད། ཨིམ་མུ་ནི་ཊི་གིས་འབད། ཡང་ཅིན་འབདཝ་ད་ལུ་ང་བཅས་ཀྱི་རིསཀ་ཕེཀ་ཊར་ཅིག་འདི་ང་བཅས་ཀྱི་ནིའུ་ཊི་ཤ་ནཱལ་ཌེ་ཕི་ཤེན་སི་ཟེརཝ་ད་ལུ་བཞེས་སྒོ་གི་རིགས་ནང་ལས་བཅུད་ལེགས་ཤོམ་མ་ཐོབ་པ་ཅིན་ནིའུ་ཊི་ཤ་ནཱལ་ཌེ་ཕི་ཤེན་སི་གིས་འབད་ཡང་ཏེ་ཀེན་སར་ལུ་འགྱུར་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། ད་ད་ལྟོ་དེ་ནཱ་དྲུང་འཚོ་གི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ད་ཡ་ཁ་དང་འབྲེལ་བའི་ཀེན་སར་འདི་ཨིནམ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་90དེ་ཅིག་འདི་ཏེ་ད་བཀག་ཚུགས་པའི་གི་ཏེ་ནད་གཞི་ཅིག་ཨིན་ཟེར། ང་བཅས་རའི་ཁ་ཐུག་ལས་སྔོན་འགོག་གི་ཐབས་ལམ་འདི་ཚུ་སྒྲིག། ཏེ་ང་བཅས་རའི་ཁ་ཐུག་ལས་རྒྱུ་འདི་སྤང་དཔ་འདྲཝ་ཅིག་འབད་བ་ཅིན་ཏེ་ད་བཀག་ཚུགས་པའི་གི་ཏེ་ནད་གཞི་ཅིག་ཨིན་པས་ཟེར་ཞུ་ནི་ལགས། ག་དེམ་ཅིག་སྦེ་ཏེ་ང་བཅས་རའི་ཁ་ཐུག་ལས་སྔོན་འགོག་གི་ཐབས་ལམ་ཡང་མ་སྒྲིག་སྦེ་འབད་འབད་བ་ཅིན་ཏེ་ད་ཉེན་ཁ་ཅན་ཅིག་ལུ་འགྱོ། དཀའ་ངལ་ཅན་ཅིག་ལུ་འགྱོ་སྟེ་གིས་སྦེ་རང་གི་མི་ཚེ་ནང་ལུ་ཏེ་ཚེ་སྲོག་ལུ་ཡང་ཉེན་ཁ་ཡོད་པའི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལས་རིམ་གཟིགས་མི་ཆ་ཁྱབ་ཀྱིས་ཐུགས་ཁར་བསྣམ་དགོཔ་ཁག་ཆེ་ཟེར་ཞུ་ནི་ལགས། ནད་གཞི་ག་ཅི་ར་ཨིན་ཏེ་གིས་ར་འབད་རུང་དང་པ་ཨ་ནི་ནད་གཞི་འདི་ག་ཅི་ཨིན་ན་ཤེས་དགོཔ་ཁག་ཆེ་ཟེར་ཞུ་ནི་ལགས། ཨ་ནི་ནད་གཞི་འདི་ཤེས་ཞིནམ་ལས་ནད་གཞི་འདི་རྒྱུ་ག་ཅི་ལས་བརྟེན་ཏེ་གིས་སྦེ་ཐོབ་དོ་ག། ག་ཅི་ལས་བརྟེན་ཏེ་གིས་སྦེ་བྱུང་དོ་ག་འདི་ཤེས་དགོཔ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་ཤེས་ཞིནམ་ལས་ད་ཨ་ནི་རྒྱུ་འདི་སྤང་དཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གིས་སྔོན་འགོག་གི་ཐབས་ལམ་སྒྲིག་དོ་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ནད་གཞི་མི་ཐོབ་ནི་ཨིན་པས་ཟེར་ཞུ་ནི་ལགས། ག་ར་གིས་འདི་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཁ་དང་འབྲེལ་བའི་ཀེན་སར་གྱི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་དང་པམ་འདི་ར་ང་བཅས་ར་གིས་ཏམ་ཁུ་གི་རིགས་འདི་ཚུ་བཞེས་ནི་མི་འོང་ཟེར། ཏམ་ཁུ་འཐུང་ནི་གི་ཡང་འདུག། ཟ་ནི་གི་ཡང་འདུག། དེ་བཟུམ་སྦེ་ར་རྡོག་མ་དང་རྡོག་མ་གི་རིགས། ཏེ་རྡོག་མ་གི་རིགས་ཟེར་སླབ་ད་ལུ་ཏེ་ད་སུ་པ་རི་ལོ་འདི་ཚུ་ལེ་ཤ་ར་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ཨིན་པས་ཟེར་ཞུ་ནི་ལགས། ཨ་ནི་ཚུ་ང་བཅས་ར་གིས་ཏེ་རྡོག་མ་དང་རྡོག་མ་གི་རིགས་འདི་ཚུ་སྤང་དཔ་འདྲཝ་ཅིག་འབད་བ་ཅིན་དེ་གིས་ཏེ་ཀེན་སར་མི་ཐོབ་ནི་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་རྫས་ངན་ཏེ་ཆང་གི་ཁ་ཐུག་ལས་འབད་དེ་གིས་ར་འབད་ད་ང་བཅས་ར་ཆ་ཁྱབ་ཀྱིས་མ་འཐུང་པར་སྦེ་བཞུགས་དཔ་འདྲཝ་ཅིག་འབད་བ་ཅིན་འདི་ཏེ་ད་རྒྱུ་གཙོ་བོ་ཅིག་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ང་ལྟ་བུ་ར་ཞུ་ནི་ཨིན་ཟེར་ཞུ་ནི་ལགས། ད་ང་གིས་དྲུང་འཚོ་གི་ལས་རིམ་འགོ་འདྲེན་འཐབ་སྟེ་གིས་སྦེ་ད་ལོ་བདུན་དེ་ཅིག་འགྱོ་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་རིང་ལུ་ད་ནད་གཞི་འདྲཝ་མ་འདྲཝ་འདི་ཚུ་གི་སྐོར་ལས་ད་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ནཱ་དྲུང་འཚོ་མཁས་མཆོག་འདི་ཚུ་ཞུ་སྦེ་སྦེ་ཏེ་དོན་ཚན་ཡང་རྣམ་པ་སྣ་ཚོགས་ཀྱི་སྐོར་ལས་འགོ་འདྲེན་འཐབ་ཅི། དོན་ཚན་ག་ཅི་གི་ནང་ར་འབད་དེ་གིས་ར་འབད་རུང་ཨ་ནི་རྫས་ངན་སྨྱོ་རྫས་ཀྱི་རིགས་འདི་མ་དང་པོ་ལས་ར་ཏེ་མ་བཏུབ་སྦེ་ཐོནམ་ཨིན་པས་ཟེར་ཞུ་ནི་ལགས། འབད་འབདཝ་ད་ཏམ་ཁུ་ཨིན་པས་ཟེར་ཞུ་ནི་ལགས། ཏམ་ཁུ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཀེན་སར་གྱི་རྒྱུ་ ལྐོདམ་གྱི་ཀེན་སར་དེ་བཟུམ་སྦེ་ར་ཏེ་ཀེན་སར་ཕོཝ་གི་ཀེན་སར་ལེ་ཤ་ར་འདུག་ཟེར་ཞུ་ནི་ལགས། ཨ་ནི་ཚུ་གི་རྒྱུ་ངོ་མ་ཅིག་སྦེ་ཨ་ནི་སྦེ་ཏེ་གསུངམ་ཨིན་པས་ཟེར་ཞུ་ནི་ལགས། དྲུང་འཚོ་དེ་ཚུ་གིས་དམ་པའི་ཆོས་ཀྱི་ནང་ལས་འབད་དེ་གིས་ར་འབད་རུང་རྫས་ངན་སྨྱོ་རྫས་ཀྱི་རིགས་འདི་མ་དང་པོ་ལས་ར་བཞེས་མ་བཏུབ་པས། སྤང་དགོ་པས། ཏེ་ཆོས་དང་འགལ་བ་ཨིན་པའི་གི་སྐོར་ལས་དེ་སྦེ་ཐོནམ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཆོས་དང་ཚན་རིག་གཉིས་ཆ་ར་གི་ནང་ལས་ར་འདི་མ་བཏུབ་སྦེ་ཐོནམ་ཨིན་པས་ཟེར་ཞུ་ནི། བཞེས་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་དུམ་གྲ་རེ་མར་ཕབ་སྟེ་གིས་སྦེ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ད་ཕབ་ཅི་ཕབ་ཅི་འབདཝ་ད་ལུ་ཏེ་ནམ་ཅིག་གི་ཚེ་བཅད་ཚུགས་པའི་གི་དུས་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འགོ་དང་འགོ་ལས་ར་ཏེ་ནད་གཞི་འདི་མ་ཐོབ་པའི་གི་ཧེ་མ་ལས་ར་རང་གིས་སྦེ་ལཱ་ཁག་སྦེ་ཏེ་ཉོ་དོ་བཟུམ་ཅིག་སྦེ་གི་ཏེ་ཚོར་སྣང་ཡང་བྱུངམ་ཨིན་པས་ཟེར་ཞུ་ནི་ལགས། དེ་ཚུ་ག་ར་རང་གིས་ལེགས་ཤོམ་སྦེ་ཏེ་མནོ་བསམ་བཏང་སྟེ་གིས་སྦེ་རིག་པ་གིས་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་འདི་སྤང་དཔ་འདྲཝ་ཅིག་འབད་བ་ཅིན་ནམ་མཇུག་ལུ་ཏེ་རང་ལུ་ཡང་ཁེ་ཕན་ཏེ་འོངམ་ཨིན་མས་ཟེར་ཞུ་ནི་ལགས། དཀའ་ངལ་ཅན་གྱི་གནས་སྟངས་ནང་ལུ་མི་འགྱོ་ནི་ཨིན་མས་ཟེར་ཞུ་ནི། དེ་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ད་ཀེན་སར་གྱི་སྐོར་ལས་ཞུཝ་ད་ལུ་ལགས། གཅིག་འདི་ད་ཅི་ནཱ་གིས་གསུངས་གནང་སྟེ་ལགས། ཏེ་ལྕེ་གི་སྐོར་ལས་ཀེན་སར་ཐོན་མི་ཟེར། དེ་བཟུམ་སྦེ་ར་སོ་གི་ར་ཏོ་ཏེ་ད་ཁའི་གི་ནང་ལུ་ཡང་ཏེ་ཀེན་སར་ད་ཨ་ནི་སྦེ་ཐོན་མི་ཟེར་ཁ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཨ་ནེམ་ཅིག་ཡོད་ཟེར་དེ་སྦེ་གསུངས་གནང་སྟེ་འབདཝ་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ཏེ་ཨ་ནི་ཅིག་ཞུ་གེ་ལགས། མང་ཤོས་ཅིག་གིས་འདི་དོགས་པ་ག་ཅི་ཟ་མས་ཟེར་བ་ཅིན་ཁའི་ནང་ལུ་རྨ་ཅིག་ཐོན་འདུག་མེན་ན་ལགས། ད་ཨ་ནི་རྨ་ཏེ་འབདཝ་ད་ལུ་ཏེ་རྨགཔ་ཚར་ཅིག་སྦེ་ཐོན་ནི་འདུག། ཏེ་དཀརཔོ་སྦེ་ཨ་ནི་སྦེ་ཐོན་ས་མཐོང་ཡི་ཟེར་ཞུ་ནི་ལགས། ཨ་ནི་འདི་ཏེ་ཀེན་སར་མེན་ན་ཟེར་མང་ཤོས་ཅིག་གིས་ཏེ་དོགས་པ་བཞེས་མི་འདི་དེ་ར་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་གི་ཏེ་ཁ་གི་ནང་ལུ་རྨ་ཐོན་མི་དང་ཀེན་སར་གཉིས་ཀྱི་ཁྱད་པར་ཅིག་ག་དེ་སྦེ་ཡོད་ག། དེ་ཀེན་སར་ལུ་འགྱུར་ནི་གི་ཉེན་ཁ་ག་དེ་སྦེ་ཡོད་ག། རྨ་ཨིན་པ་ཅིན་ཨ་ནི་སྐོར་ལས་ཅིག་སྤྱིར་བཏང་ཅིག་མཁྱེན་དགོཔ་ཁག་ཆེ་ལགས། ལགས། ད་ཁ་ནང་ལུ་རྨ་ཧམ་པ་མ་འདྲཝ་ཐོན་ཡོད་ལགས། ཁ་ནང་ལུ་རྨ་ཐོན་རེ་ཐོན་ཚད་ཀེན་སར་མི་འོང་ཟེར་ཞུ་ནི་ལགས། ལགས་སོ། དེ་ཀེན་སར་མ་པ་ལས་ར་མི་འོང་ལགས། རྨ་ཐོན་སྦེ་བདུན་ཕྲག་གཉིས་དང་གསུམ་གྱི་བར་ན་ལུ་མ་པ་ལས་ར་དྲག་མ་བཏུབ་པ་ཅིན་དེ་ཀེན་སར་ལུ་འགྱུར་ནི་གི་ཉེན་ཁ་ཡོད་མི་དོགས་པ་ཟ་དགོ་ལགས། ལགས་སོ། དེ་འབདཝ་ད་ལུ་རྨ་ཐོན་ར་ཏེ་དྲག་པ་ཅིན་བདུན་ཕྲག་གཉིས་དང་གསུམ་གྱི་བར་ན་ལུ་དྲག་པ་ཅིན་ཡང་ཅིན་དྲག་ཡི་ར་ལོག་ཐོན་ནི་གི་ཐོན་དོ་ཨིན་པ་ཅིན་དེ་ཀེན་སར་མེན་ཟེར་ཞུ་ནི་ལགས། ལགས་སོ། ད་ཁ་ནང་ལུ་རྨ་དམརཔོ་སྦེ་ཡང་ཅིན་དཀརཔོ་སྦེ་ཡང་ཅིན་དམརཔོ་དང་དཀརཔོ་སླ་བསྲེ་སྦེ་ཨ་ནི་སྦེ་འོང་ནི། ཨ་ནི་འདི་ཚུ་འདི་ང་བཅས་ཀྱིས་ད་མིང་སོ་སོ་སྦེ་སླབ་འོང་། ང་བཅས་ཀྱིས་ལའི་ཀེན་པ་ལ་ནས་ཡང་ཅིན་ཨི་རི་ཐྲོ་པ་ལེ་ཀི་ཡ་ལིའུ་ཀོ་པ་ལེ་ཀི་ཡ་ཟེར་སླབ་འོང་། ཨ་ནི་འདི་ཚུ་འདི་མ་པ་པི་རི་ཀེན་སེ་རས་ཀོན་ཌི་ཤཱན་འདི་ཨིན་ལགས། ལགས་སོ། ཨ་ནི་ཀོན་ཌི་ཤཱན་ཡོད། ཨ་ནི་གུ་ད་རུང་ད་ཅི་གི་གོང་ལས་ཞུ་དོ་བཟུམ་སྦེ་ར་རྡོག་མ་ཟ་ནི་གི་ཏམ་ཁུ་འཐུང་ནི་གི་ཆང་འཐུང་མི་ཡོད་པ་ཅིན་ཏེ་ལགས། ཀེན་སར་ལུ་འགྱུར་ནི་གི་ཉེན་ཁ་ཡོད། ཨ་ནི་ནང་ལུ་ཨ་ནི་འདི་ཚུ་པི་རི་ཀེན་སེ་རས་ཀོན་ཌི་ཤཱན་འདི་ཨིན་ལགས། ལགས་སོ། ཁ་ནང་ལུ་རྨ་ཐོན་རེ་ཐོན་ཚད་ཀེན་སར་མི་འོང་ཟེར་ཞུ་ནི་ལགས། ཏེ་ཚ་གྱང་ར་ལང་མ་དགོ། འདི་ཀེན་སར་མི་འོང་། ག་དེམ་ཅིག་སྦེ་རྨ་འདི་ད་བདུན་ཕྲག་གཉིས་དང་གསུམ་གྱི་བར་ན་དྲག་མ་བཏུབ་པ་ཅིན་ཏེ་ཀེན་སར་འོང་ག་དོགས་པ་ཅིག་ཟ་དགོ་ལགས། ལགས་སོ། ཏེ་ཨ་ནི་སྦེ་མ་པ་ལས་ར་བདུན་ཕྲག་གསུམ་དེ་ཅིག་ནང་ཡང་དྲག་མ་བཏུབ་པ་ཅིན་སྨན་ཁང་ནང་བྱོན་དགོ་ཟེར་ཞུ་ནི་ལགས། ཏེ་ཁ་ནང་ལུ་རྨ་ཧམ་པ་མ་འདྲཝ་ང་བཅས་ཀྱི་གཟུགས་ཁ་གི་སྟོབས་ཤུགས་ཀྱིས་སྦེ་ང་བཅས་ཀྱི་ཨོ་ཊོ་ཨི་མིའུན་ཌི་ཟིས་ཡང་ཅིན་ཀོ་རོ་ནིཀ་ཌི་ཟིས་ལའི་ཀེན་པ་ལ་ནས་ལིའུ་ཀོ་པ་ལེ་ཀི་ཡ་ཨི་རི་ཐྲོ་པ་ལེ་ཀི་ཡ་ག་ཅི་བཟུམ་སྦེ་ཐོན་འོང་ལགས། ལགས་སོ། དེ་འབདཝ་ད་ད་རེས་ནངས་པ་ང་བཅས་ཀྱིས་སྨན་བཅོས་ག་ཅི་འབད་རུང་ར་ང་བཅས་ཀྱིས་སྨན་བཅོས་འབད་བཏུབ། སྨན་ཡོད། ང་བཅས་ཀྱི་རྫོང་ཁག་གི་སྨན་ཁང་འདི་ཚུ་ནང་ལས་ཕར་ཡང་སྨན་ཐོབ་ལགས། ཨ་ནི་འདི་ཚུ་གིས། ལགས་སོ། ག་དེམ་ཅིག་སྦེ་ཕར་ལས་ཕར་མ་དྲག་པ་ཅིན་དེ་ལས་ང་བཅས་ཀྱི་སྨན་ཁང་ནང་ལས་ཕར་ཁོང་རེ་ཕར་འབད་བཏང་འོང་ལགས། ཡང་ཅིན་ཡར་དྲུང་འཚོ་སྦོམ་འབད་ས་ར་མཇལ་དགོ་པས་ཟེར་སླབ་སྦེ་ཁོང་ལུ་ཞུ་སྦེ་དེ་སྦེ་བཏང་འོང་ལགས། ང་བཅས་ཀྱི་ལགས་སོ། OPD བེ་སིས་ནང་འབད་རུང་ང་བཅས་ཀྱིས་བཏང་འོང་། དེ་འབདཝ་ད་ད་དུས་ཐུང་ཀུ་ཅིག་ནང་ར་རྨ་ཐོན་སྦེ་ད་ཟླཝ་གཉིས་གསུམ་དེ་ཅིག་ནང་འོང་རུང་ར་ཏེ་ཀེན་སར་ལུ་འགྱུར་རུང་ར་ཏེ་གནམ་མེད་ས་མེད་ཉེན་ཁ་ཡོད་མི་ཀེན་སར་ནང་འདི་མི་འགྱུར་ལགས་ཏེ། དེ་འབདཝ་ད་ལུ་གནམ་མེད་ས་མེད་ར་ཕྱིས་སོང་པ་ཅིན་དེ་ལས་འབདན་ཏེ་ཀེན་སར་ལུ་འགྱུར་སོང་རུང་ར་ཡར་ཧའི་སི་ཊེཇ་ནང་ལས་ཕར་ཨེཌ་ཝཱནསི་ཀེན་སར་ནང་ལས་ཕར་འགྱུར་ནི་གི་ཉེན་ཁ་ཡོད། ཏེ་ཨ་ནི་ནང་ལས་ཕར་འགྱུར་བ་ཅིན་དེ་ལས་འདི་སྨན་བཅོས་འདི་ཕུལ་འོང་། ང་བཅས་ཀྱིས་སྨན་བཅོས་ཕུལ་རུང་ར་དེ་གིས་ད་ཁེ་ཕན་འདི་གནམ་མེད་ས་མེད་ར་མི་འོང་ཟེར་ཞུ་ནི། ལགས་སོ་ལགས་སོ། ད་ད་ལྟོ་ད་ནཱ་དྲུང་འཚོ་གི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། མང་ཤོས་ཅིག་གིས་ཁ་ནང་ལས་ཕར་ཏེ་རྨ་ཐོན་སྦེ་ཏེ་ཡོདཔ་ད་ལུ་དེ་ཀེན་སར་མེན་ན་ཟེར་དོགས་པ་བཞེས་མི་དེ་སྦེ་མཐོང་ཡི་ཟེར་ཞུ་ནི་ལགས། མང་ཤོས་ཅིག་ར། ད་ཨ་ནི་གི་གནས་སྟངས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ག་དེམ་ཅིག་སྦེ་ཨ་ནི་བཟུམ་སྦེ་གི་རྨ་ཐོན་ཏེ་གི་སྦེ་བདུན་ཕྲག་གསུམ་ལས་བརྒལ་སོངམ་འདྲཝ་ཅིག་འབད་བ་ཅིན་དེ་ཀེན་སར་གྱི་རྟགས་མཚན་ཅིག་ཨིན་པའི་གི་ལོ་རྒྱུས་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་སྨན་ཁང་ནང་ལུ་བྱོན་སྦེ་ཏེ་བརྟག་དཔྱད་འབད་དགོ་པའི་ལོ་རྒྱུས་ཨིན་པས་ཟེར་ཞུ་ནི། ཏེ་ག་དེམ་ཅིག་སྦེ་ཏེ་ད་ཁའི་ནང་ལུ་རྨ་ཐོན་སྦེ་བདུན་ཕྲག་གཅིག་གི་ནང་འཁོད་ནང་ལུ་དྲག་ད་རུང་ཤུལ་ལས་ཐོན་ཨ་ནི་སྦེ་འབད་བ་ཅིན་དེ་ཀེན་སར་མེན་ཟེར་དྲུང་འཚོ་ཁ་ཐུག་ལས་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་ལས་རིམ་གཟིགས་མི་ཆ་ཁྱབ་ཀྱིས་གནས་སྟངས་ཨ་ནི་བཟུམ་ཅིག་བྱུང་སྟེ་གི་འབདཝ་འདྲཝ་ཅིག་འབད་བ་ཅིན་ད་ཨ་ནི་ཏེ་ད་ཀེན་སར་མེན་པའི་གི་སྐོར་ལས་ཏེ་དོགས་པ་བཞེས་ཏེ་ཡོདཔ་འདྲཝ་ཅིག་འབད་བ་ཅིན་དོགས་པ་སེལ་སེལཝ་མནོ་བའི་གི་ཏེ་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་དྲུང་འཚོ་ལུ་ཅིག་ད་ང་བཅས་ཀྱིས་ག་དེ་སྦེ་མཐོང་ཡི་ཟེར་བ་ཅིན་ ལ་ལུ་ཅིག་ཁ་ཡི་ནང་ཁོག་ནང་མེན་པར་འབད་ཞིནམ་ལས་ཏེ་ཡམ་ཆུ་མམ་ཆུ་ཟེར་སླབ་མས་ལགས། ཁ་ཡི་ཕྱི་ཁ་སྦེ་ཏེ་རྨ་སྦོམ་སྦེ་ཐོན་ས། དེ་ལས་ཨ་ནི་གཟུགས་ཁ་ལས་ཕར་ཡང་ཁ་ཡི་གཟུགས་ཁ་ལས་ཕར་ཡང་ཏེ་རྨ་ཐོན་སྦེ་སྦེ་ད་ཨ་ནི་སྦེ་མཐོང་ཡི་ལགས། འདི་ཚུ་གིས་ཡང་ཀེན་སར་ལུ་འགྱུར་ནི་གི་ཉེན་ཁ་ག་དེ་སྦེ་ཡོད་ག། དེ་ཡང་མཁྱེན་དགོཔ་ཁག་ཆེ་ལགས། དེ་སྐོར་ལས་ཅིག་གསུང་གནང་ལགས། ལགས། ད་ང་བཅས་ཀྱི་ཁ་གི་ཀེན་སར་ཟེརཝ་ད་ང་བཅས་ཀྱི་ཡམ་ཆུ་དང་མམ་ཆུ་ཁ་གི་ཀེན་སར་གྱི་ནང་ན་ར་ཨ་ནི་གི་གྲས་ཁར་ར་ཚུད་འོང་ལགས། ལགས་སོ། ད་ཡམ་ཆུ་མམ་ཆུ་ནང་ལུ་རྨ་ཡོད། རྨ་འདི་དྲག་མ་བཏུབ་པ་ཅིན་དེ་ཡང་ཀེན་སར་ལུ་འགྱུར་ནི་གི་ཉེན་ཁ་ཡོད་མི་ཅིག་ར་ཨིན་ལགས། ཏེ་དེ་འབདཝ་ད་དེ་འདི་ད་ནམ་ཐོན་འོང་ཟེར་བ་ཅིན་ང་བཅས་ཀྱིས་དུས་ཡུན་རིངམོ་སྦེ་ང་བཅས་ཀྱིས་ཕྱི་ཁར་ཉིམ་ནང་ཐོན་སྦེ་ལཱ་འབད་མི་ཨིན་པ་ཅིན་སན་ཨེགསི་པོ་ཞར། ཉིམ་ནང་ཐོན་སྦེ་ལཱ་འབད་མི་ཨིན་པ་ཅིན་གཅིག། ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱི་ད་ཡམ་ཆུ་མམ་ཆུ་གི་ལྕི་འདི་ཨ་ནི་བཟའ་ནི་གི་ཏམ་ཁུ་བཟའ་མི་འདི་ཚུ་ནང་ལུ་སྦག་སྦག་བཟའ་མི་འདི་ཚུ་ནང་ལུ་ཐོནམ་མས་ཟེར་ཞུ་ནི་ལགས། ལགས་སོ། ཨ་ནི་འདི་ཚུ་ནང་ལུ་འདི་ཀེན་སར་འདི་ཡམ་ཆུ་མམ་ཆུ་གི་ཀེན་སར་ཐོནམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་སྦག་སྦག་འདི་ལ་ལུ་གིས་ཡམ་ཆུ་མར་འོག་ལས་ཀྱི་ནང་བཙུགསཔ་མས། ལ་ལུ་གིས་ཡར་ལུ་གི་ཡར་ལྟག་ལས་ཀྱི་ནང་བཙུགསཔ་མས། ཨ་ནི་ནང་ལུ་དེ་སྦེ་འོངམ་མས། ནདཔ་དེ་སྦེ་འོངམ་མས་ཟེར་ཞུ་ནི་ལགས། ལགས་སོ། ད་དེ་འབདཝ་ད་ལུ་ད་ང་བཅས་ཀྱིས་ད་ག་ཅི་ཤེས་དགོ་ཟེར་བ་ཅིན་ཨ་ནི་ཏམ་ཁུ་འདི་ཕར་སྐྱེལ་ས་གི་ས་གོ་ནང་ལུ་རྨ་ཐོན་པ་ཅིན་རྨ་ཐོནམ་ཅིག་ར་དུས་ཐོག་ལས་ར་སྨན་ཁང་ནང་འོང་དགོ་ཟེར་ཞུ་ནི་ལགས། ལགས་སོ། སོ་ང་བཅས་ཀྱི་ཡམ་ཆུ་མམ་ཆུ་ཁ་གི་ནང་ན་ཁ་གི་པགས་ཀོ་ནང་ག་ཏེ་ར་འབད་རུང་ར་ཀེན་སར་འདི་འགྱུར་ནི་གི་ཉེན་ཁ་ཡོད། ལགས་སོ། ལགས་སོ། ད་འཕྲོ་མཐུད་དེ་ར་འདི་ཞུ་གེ་ལགས། ད་ང་བཅས་ཀྱིས་ཅིག་ག་དེ་ག་ཅི་གོ་ཡི་ཟེར་བ་ཅིན་ད་མངལ་སྒོ་གི་ཀེན་སར་ཨིན་མས་ལགས། སར་བའི་ཀལ་ཀེན་སར་ཟེར་དེ་སྦེ་སླབ་མས་ལགས། དེ་གི་རྒྱུ་ངོ་མ་དེ་ཧིའུ་མཱན་པེ་པི་ལོ་མ་བཱའི་རཱསི་ཟེར་དེ་སྦེ་འདུག་ཟེར་ཞུ་ནི་ལགས། ད་ཁ་དང་འབྲེལ་བའི་ཀེན་སར་ནང་ལས་ད་ཨ་ནི་ནད་འབུབ་དེ་ལས་ཏེ་ཁ་གི་ཀེན་སར་གུ་འགྱུར་ནི་ཉེན་ཁ་ཡོད་པའི་ལོ་རྒྱུས་ཅིག་གོ་ཡི་ལགས། དེ་གི་ཐད་ཁར་ཅིག་གསུང་ནི་ལགས། ཡོད་ཡོད་ལགས། ད་HPV ཨིན་ཕེག་ཤཱན་ང་བཅས་ཀྱི་ཧིའུ་མཱན་པེ་པི་ལོ་མ་བཱའི་རཱསི་ཨིན་ཕེག་ཤཱན་གྱིས་ཁ་ནང་ལུ་ཀེན་སར་འགྱུར་ནི་ཡོད་ལགས། ལགས་སོ། དེ་འབདཝ་ད་འདི་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ཨ་ནི་ལོ་ཝེསཊ་10%་འདི་ལགས། བརྒྱ་ཆ་10་གྱི་གྲས་ཁར་ཚུད་མི་འདི་ཨིན་ལགས་འདི། ཏེ་ལགས་སོ། གནམ་མེད་ས་མེད་ར་མི་འོང་། དེ་འབདཝ་ད་ལུ་རྒྱུ་ཅིག་འདི་ཧིའུ་མཱན་པེ་པི་ལོ་མ་བཱའི་རཱསི་གིས་ཁ་གི་ཀེན་སར་ལུ་འགྱུར་ནི་ཡོད། ལགས་སོ། ཏེ་མངམ་ར་དེ་འབདཝ་ད་ང་བཅས་ཀྱིས་མངམ་ར་ང་བཅས་ཀྱིས་བཀག་ཐབས་འབད་ཚུགས་མི་བརྒྱ་ཆ་90་དེ་ཅིག་ར་ང་བཅས་ཀྱིས་བཀག་ཐབས་འབད་ཚུགས་མི་ཅིག་ཨིན་ལགས། ལགས་སོ། ཏེ་ཨ་ནི་རྡོག་མ་ཟ་ནི་མེད། ཏམ་ཁུ་འཐུང་ནི་མེད། ཆང་འཐུང་ནི་མེད། ག་ནི་ཡང་འབད་ནི་མེད། དེ་འབདཝ་ད་ལུ་ཀེན་སར་ལུ་འགྱུར་ནི་ཟེར་བ་ཅིན་ཨ་ནི་འདི་ཚུ་ནང་ཅིག་ང་བཅས་ཀྱིས་དོགས་པ་ཟ་ནི་གི་ཅིག་འདི་ཨ་ནི་ཧིའུ་མཱན་པེ་པི་ལོ་མ་བཱའི་རཱསི་ཅིག་ཨ་ནི་ང་བཅས་ཀྱི་དོགས་པ་ཅིག་འདི་ཡོད་ལགས། ལགས་སོ། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱི་ནིའུ་ཊི་ཤ་ནཱལ་ཌེ་ཕི་ཤེན་སི། དེ་ཐརཌ་ཟེརཝ་ད་ལུ་ང་བཅས་ཀྱི་ཇེ་ནེ་ཊིག་པི་རི་ཌིས་པོ་ཟི་ཤཱན། ཨ་ནི་འདི་ཚུ་གིས་སྦེ་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལགས་སོ། ད་ད་ཅི་ང་བཅས་ཀྱིས་གོང་ལུ་ཞུཝ་ད་ལུ་ང་བཅས་ཀྱིས་རྡོག་མ་དང་རྡོག་མ་གི་རིགས་ཟེར་ཞུ་ཡི་པ་ལགས། རྒྱུ་ངོ་མ་འདི་ནང་ལུ། ལགས་སོ། ད་རྡོག་མ་གི་རིགས་ཟེརཝ་ད་ལུ་ང་བཅས་མི་འདི་ཚུ་གིས་ག་ཅི་ཧ་གོཝ་མས། ཆང་ཟེརཝ་ད་ལུ་མངམ་གིས་ར་ཆང་ཟེར་བ་ཅིན་ཝིས་ཀི་རྐྱངམ་ཅིག་ལུ་ཆང་སྦེ་ཧ་གོཝ་མས་པ། ཨ་ནི་འདི་ཚུ་འདི་ཁོང་གིས་གསལ་ཏོག་ཏོ་སྦེ་ཧ་གོ་དགོཔ་འདུག་ལགས། ལགས་སོ། ཆང་དང་ཆང་གི་རིགས་ཟེར་བ་ཅིན་ང་བཅས་ཀྱི་སྦང་ཆང་ཤིང་ཆང་ཨ་རག་ཝའིན་བི་ཡར་འདི་ག་ར་ཆང་གི་རིགས་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་རྡོག་མ་དང་རྡོག་མ་གི་རིགས་ཟེརཝ་ད་ལུ་ད་རིས་ནངས་པ་མར་རྒྱ་གར་རྒྱལ་ཁབ་ནང་ལས་ཐོན་མི་སེ་ཁར་སུ་པ་རི་རཇ་ནི་གནྡྷ་ས་ཀི་ལ་ཧེམ་གོལཌ་ལེ་ཤ་འདུག་ལགས། ཨ་ནི་འདི་ཚུ་ག་ར་རྡོག་མ་གི་རིགས་ནང་ལུ་ཚུད་འོང་ལགས། ཏེ་ང་བཅས་ཀྱིས་མངམ་ར་རྡོག་མ་དང་རཇ་ནི་གནྡྷ་སེ་ཁར་ལས་ཀེན་སར་ལུ་འགྱུར་མི་ཡང་ཅིན་པི་རི་ཀེན་སར་ལུ་འགྱུར་མི་མངམ་ཐོན་དོ་ཟེར་ཞུ་ནི་ལགས། ཏེ་ལགས་སོ། ང་བཅས་ནཱ་འོང་རེ་འོང་ཟེར་ནདཔ་འདི་ཚུ་ལུ་དྲིཝ་ད་ག་ཅི་ཟཝ་མས། རཇ་ནི་གནྡྷ་ཟཝ་མས། ཏེ་ད་རིས་ནངས་པ་འདི་ཧེམ་གོལཌ་སེ་ཁར་དེ་སྦེ་ཟ་མི་འདུག། དེ་ལས་ས་ཀི་ལ་སུ་པ་རི་རྡོག་མ་དེ་སྦེ་འདུག་ལགས། ལགས་སོ། ཏེ་ཨ་ལུ་གཞོནམ་འབདཝ་ད་འདི་མངམ་གིས་ར་ད་ཨ་ནི་རཇ་ནི་གནྡྷ་ས་ཀི་ལ་སུ་པ་རི་འདི་ཚུ་ཟཝ་མས། ལགས་སོ། ཏེ་རྡོག་མ་གནམ་མེད་ས་མེད་མི་ཟ་ཡི་ཁོང་གིས། ག་ཅི་ཟཝ་ཟེརཝ་ད་ལུ་ཁྱོད་ག་ཅི་ཨིན་ན་ཅིག་ཟཝ་མས། ཁྱོད་ག་ཅི་སྨོ་ཟེརཝ་ད་ལུ་རཇ་ནི་གནྡྷ་ཟཝ་མས། སེ་ཁར་ཟཝ་མས། ཧེམ་གོལཌ་ཟཝ་མས། ཏེ་ལ་ལུ་འདི་དང་ཞག་གཅིག་ཁར་ནདཔ་འབུམ་གཅིག་འོང་ཡི། ལགས་སོ། མོ་གིས་འདི་ཆུམ་ཟཝ་མས། མ་བཙོ་བར་སྦེ་ར། ཨ་ནི་སྦེ་འདུག། ལགས་སོ། པི་རི་ཀེན་སར། ཆུམ་ལས་བརྟེན་ཏེ་གིས་སྦེ་ཐོབ་ག་ལགས། ཆུམ་མ་བཙོ་བར་སྦེ་ཟ་བ་ཅིན། ཆུམ་མ་བཙོ་བར་སྦེ་ཟ་མི་ཅིག་འོང་ཡི་ལགས། ལགས་སོ། དེ་འབདཝ་ད་ཀེན་སར་མེན་པར་པི་རི་ཀེན་སར་ཀོན་ཌི་ཤཱན་ནང་ནདཔ་ཅིག་འོང་ཡི་ལགས། ལགས་སོ། ཨ་ནི་སྦེ་འོང་མི་འདུག་ཟེར་ཞུ་ནི། ག་ཅི་སྦེ་མ་བཙོ་བར་སྦེ་མ་པ་ལོ་རྒྱུས་ཅིག་མ་ཤེས་ལགས། ད་ལེགས་ཤོམ་སྦེ་མོ་ར་གིས་གསལ་ཏོག་ཏོ་སྦེ་སླབ་ནི་མིན་འདུག། དེ་འབདཝ་ད་མོ་གིས་ཟ་ནི་གི་ཧེ་བིཊ་ཨ་ནི་སྦེ་འདུག། ལགས་སོ། ཨ་ནི་སྦེ་ཨ་ནི་པི་རི་ཀེན་སར་ཀོན་ཌི་ཤཱན་ལུ་འགྱུར་ནུག་མོ་གི་ཁ་ནང་ལུ། ལགས་སོ། ཨ་ནི་སྦེ་འོང་ཡི། ལགས་སོ། དེ་ཚུ་ལས་བརྟེན་ཏེ་གིས་སྦེ་མང་ཤོས་ཅིག་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཨ་ནི་ཚུ་ལས་དེ་ཚུ་ལས་བརྟེན་ཏེ་གིས་སྦེ་ཐོབ་དོ་མས་སྨོ། མེན། ཨ་ནི་དེ་ཚུ་འདི་ད་ཆུམ་མ་བཙོ་བར་སྦེ་ཟ་མི་འདི་ད་ལྟོ་ཚུན་ཚོད་ང་གིས་གཅིག་ཙམ་ཅིག་ཐོབ་ཅི་ལགས། ལགས། གཅིག་ཙམ་ཅིག་ཏེ་གནམ་མེད་ས་མེད་མེད་ལགས། དེ་འབདཝ་ད་ང་བཅས་ཀྱི་མངམ་ར་ནཱ་འོང་མི་ད་ཀེན་སར་དང་པྲི་ཀེན་སར་ལུ་འགྱུར་ཏེ་འོང་མི་འདི་ཚུ་འདི་རཇ་ནི་གནྡྷ་སེ་ཁར་པཱན་པ་རཱག་ཝིཛ་གུཊ་ཀ་ཨ་ནི་འདི་ཚུ་འདུག་ལགས། མངམ་ར་ཨ་ནི་འདུག། རཇ་ནི་གནྡྷ་དང་སེ་ཁར་འདི་མངམ་ར་འདུག། དེ་ལས་རྡོག་མ་དེ་ལས་ཏམ་ཁུ་གི་ནང་ལུ་ཁ་ནི་ཟ་མི་སྦག་སྦག་ཟ་མི་ཆང་འཐུང་མི་ཨ་ནི་ཅིག་འདུག་ལགས། ལགས། ད་ཀེན་སར་གྱི་སྐོར་ལས་ར་ཞུ་གེ་ལགས། ད་འདི་ལུ་ནད་རྟགས་འདི་ཚུ་མ་པ་ད་ཅི་གསུངས་གནང་ཡི་ལགས། ཁའི་ནང་ལུ་རྨ་སྦོ་ཏོ་རེ་ཐོན་དེ་བཟུམ་སྦེ་རྨ་ཨིན་པ་ཅིན་འདི་ད་བདུན་ཕྲག་གཉིས་ལས་ལྷག་སྟེ་གི་སྦེ་གསུམ་ལས་ལྷག་སྟེ་གི་སྦེ་མ་དྲག་པ་ཅིན་འདི་རྟགས་མཚན་བཟུམ་ཅིག་སྦེ་གསུངས་གནང་སྟེ་ལགས། ད་རུང་རྟགས་མཚན་གཞན་མི་ག་ཅི་ར་ཡོད་ག། ཨ་ནི་སྐོར་ལས་གསུང་བཀའ་དྲིན་བསྐྱང་གནང་། ད་རྟགས་མཚན་ནང་མ་འགྱོ་གི་ཧེ་མ་ལས་ད་ཅི་ཨ་ནི་ཁ་ནང་ལུ་རྨ་ཐོན་རེ་ཐོན་ཚདཔ་ཀེན་སར་ཨིན་ན་ཟེར་བའི་གི་དྲི་བ་ཅིག་ཐོན་ཡི་པ། ཁ་ནང་ལུ་རྨ་ཐོན་རེ་ཐོན་ཚདཔ་ཀེན་སར་མེན། ཏེ་ཁ་ནང་ལུ་རྨ་ཐོནམ་ད་ལུ་ང་བཅས་ཀྱི་ཨེབ་ཐས་ཨལ་སར་རི་ཀ་རེནཊ་ཨེབ་ཐས་ཨལ་སར་RAS ཟེར་མི་ཅིག་ཡོད་ལགས། འདི་ལོག་ཅི་ལོག་ཅི་ར་ཐོན་འོང་། ཏེ་ལ་ལུ་ནང་ལུ་མངམ་ཐོན་འོང་། གཟུགས་ཁ་ལུ་བཞེས་སྒོ་གི་བཅུད་འདི་ཚུ་ལེགས་ཤོམ་མ་ཐོབ་ནིའུ་ཊི་ཤ་ནཱལ་ཌེ་ཕི་ཤེན་སི་ཡོད་རུང་ར་ལོག་ཅི་ལོག་ཅི་ར་ཐོན་འོང་། ཡང་ལ་ལུ་གི་ཁོ་ར་གི་གཟུགས་སྟོབས་ཀྱིས་འབད་ར་དེ་སྦེ་ར་ལོག་ཅི་ལོག་ཅི་ར་ཐོན་འོང་། རི་ཀ་རེནཊ་ཨེབ་ཐས་སི་ཊོ་མ་ཊའི་ཊིས་ཟེར་སླབ་འོང་ཨ་ནི་ལུ། འདི་ཀེན་སར་ལུ་འགྱུར་ནི་གི་མེན་མ་པ་ལས་ར་མེན། དེ་འབདཝ་ད་ལུ་ཁ་ནང་ལུ་རྨ་ཐོན་ཏེ་གི་སྦེ་མ་པ་ལས་ར་བདུན་ཕྲག་གཉིས་དང་གསུམ་གྱི་བར་ན་དྲག་མ་བཏུབ་པ་ཅིན་དེ་ལས་འདི་ང་བཅས་ཀྱིས་ཡང་ཀེན་སར་མེན་ག་སྨོ་དོགས་པ་ཅིག། དེ་འབདཝ་ད་ལུ་ཁ་རྨ་ཐོནམ་ཅིག་གིས་རྐྱངམ་ཅིག་ཀེན་སར་མི་འོང་ལགས། ལགས་སོ། འདི་ལུ་རྟགས་མཚན་སོ་སོ་ལེ་ཤ་ཡོད། བཞེས་སྒོ་ཟ་མ་ཚུགསཔ་འགྱོ་འོང་། Loss of appetite. Weight loss. ང་བཅས་ཀྱི་ཀེ་ཇི་ལྗིད་ཚད་གནམ་མེད་ས་མེད་ཕབ་སྦེ་འགྱོ་འོང་། ལགས་སོ། དེ་བཟུམ་སྦེ་ར་ཁ་ནང་ལུ་སྦོ་ཏོ་ཐོན་འོང་། ཡང་ཅིན་ཁ་ནང་ལུ་རྨ་ཐོན་འོང་། ཏེ་རྨ་མ་པ་ལས་ར་འཇག་མི་བཏུབ། ཡང་ཅིན་ཁ་གི་ནང་ན་ལུ་ཧམ་པ་མ་འདྲཝ་གི་རྨ་ཡང་ཅིན་དམརཔོ་སྦེ་ཡང་ཅིན་དཀརཔོ་སྦེ་ཡང་ཅིན་དམརཔོ་དང་དཀརཔོ་སླ་བསྲེ་སྦེ་ཐོན་འོང་། དེ་བཟུམ་སྦེ་ར་དོན་དག་ག་ནི་ཡང་མེད་པར་ཡང་ཅིན་ཁ་ནང་ལས་ཁྲག་ཐོན་མི་ཡང་ཅིན་རྣམ་ཅོ་ན་མི་ཨ་ནི་འདི་ཚུ་ཐོན་ཏེ་འོང་ནི། ཡང་ཅིན་ལྕེ་ནང་ལས་ཕར་ག་ནི་ཡང་མ་ཤེས་མི། བཞེས་སྒོ་ཟ་རུང་ར་བཞེས་སྒོ་གི་བཅུད་ག་དེ་སྦེ་ཡོད་ག་འདི་མ་ཤེས་མི་ཨ་ནི་བཟུམ་སྦེ་འོང་ནི། ད་ག་ར་ལུ་དེ་བཟུམ་ཅོག་འཐདཔ་སྦེ་འོང་ནི་ཡོད་ག་ཟེར་བ་ཅིན་དེ་སྦེ་མི་འོང་ལགས། ཏེ་མི་ག་ར་གི་སོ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 ་སྦེ་འོང་མི། ལགས་སོ། ཏེ་ལ་ལུ་གི་སྦོ་ཏོ་སྐྱེས་སྦེ་འོང་པ་ཅིན་ལ་ལུ་གི་ཁ་ནང་ལུ་ཁྲག་ཐོན་ཏེ་འོང་ནི། ལ་ལུ་གི་ཁ་ནང་ལུ་རྨ་ཐོན་ཏེ་འོང་ནི། ལ་ལུ་གི་སྐོམ་སུབ་སྦེ་འོང་ནི། སོ་མ་འདྲཝ་མ་འདྲཝ་སྦེ་རྟགས་མཚན་མ་འདྲཝ་མ་འདྲཝ་ཐོན་འོང་ལགས། ག་ར་ལུ་སེམས་སྦེ་ར་ཨ་ནི་ཅོག་འཐདཔ་སྦེ་རྟགས་མཚན་མི་ཐོན་ལགས། ལགས། དེ་འབདཝ་ད་ལུ་ད་ཀེ་ཇི་ལྗིད་ཚད་ཕབ་འགྱོ་མི་ཡང་ཅིན་བཟའ་འཐབ་སྦོ་ནི་དེ་ཅིན་ཡང་ཅིན་སོ་ཚབ་བཙུགས་མི་ཨིན་པ་ཅིན་སོ་འདི་ཚུ་ལེགས་ཤོམ་སྦེ་སྡོད་མ་བཏུབ། ཡང་ཅིན་ལུས་འགྱོ་མི་ཡང་ཅིན་འཐོན་འགྱོ་མི་ཨ་ནི་སྦེ་ཡང་ཅིན་སོ་འདི་ཚུ་ཁོ་ར་གི་ས་གོ་ནང་མ་སྡོད་པར་ཏེ་ཕར་དང་ཚུར་འགྱོ་ནི་ཨ་ནི་བཟུམ་སྦེ་རྟགས་མཚན་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ཟེར་ཞུ་ནི་ལགས། ལགས་སོ་ལགས་སོ་ལགས་སོ། ད་ད་ལྟོ་དེ་ནང་དྲུང་འཚོ་གི་ཁ་ཐུག་ལས་ཏེ་ནད་རྟགས་ག་དེ་སྦེ་བྱུང་ག་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ནད་གཞི་འདི་ག་ཅི་ཨིན་ན་ནད་རྟགས་ལས་བརྟེན་ཏེ་གིས་སྦེ་ཧ་གོ་ཡི་ཟེར་ཞུ་ནི་ཨིན་ལགས། ང་བཅས་ར་ལུ་ཏེ་ད་ཨ་རྟག་ལུ་སྦེ་སྡོད་པའི་གི་སྐབས་ལས་ར་ཏེ་ད་འདི་ལུ་ཏེ་འཕྲལ་འཕྲལ་སྐབས་ཏེ་ད་རང་གི་གཟུགས་ཀྱི་ལྗིད་ཚད་མར་འབབ་སྟེ་གིས་སྦེ་འགྱོ་ནི། དེ་བཟུམ་སྦེ་ར་ཟ་ཁམས་བཀག་སྦེ་འབད་ནི་ཨ་ནི་བཟུམ་སྦེ་ནད་རྟགས་སྟོནམ་ད་ལུ་ཝའི་ང་ལུ་ནད་གཞི་ཅིག་ཐོབ་སྡོདཔ་འདྲ་ཡི་ཟེར་བའི་གི་ཏེ་དོགས་པ་ཨ་ནཱ་ལས་བརྟེན་ཏེ་གིས་སྦེ་བྱུང་ཚུགས་པས་ལགས། ད་ཨ་ནི་འབདཝ་ད་ལུ་ང་བཅས་རའི་ཁ་ཐུག་ལས་ནད་རྟགས་འདི་ག་དེ་སྦེ་སྟོན་དོ་ག་འདི་ཤེས་དགོཔ་ཁག་ཆེ་ཟེར་ཞུ་ནི་ལགས། དམིགས་བསལ་གྱིས་ཁ་དང་འབྲེལ་བའི་ཀེན་སར་གྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ལྗིད་ཚད་མར་འབབ་སྟེ་གིས་སྦེ་འགྱོ་དོ་ཡོད་མས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ཟ་ཁམས་བཀག་སྟེ་གིས་སྦེ་འོང་དོ་ཡོད་མས་ཟེར་ཞུ་ནི། ཏེ་ཁའི་ནང་ལུ་ཏེ་ད་ས་གོ་ག་ཏེ་ར་འབད་དེ་གིས་ར་སྦོ་ཏོ་བཟུམ་ཅིག་སྦེ་སྐྱེས་སྦེ་སྦེ་ཏེ་ཨ་ནི་སྦེ་ནད་རྟགས་སྟོན་དོ་ཡོད་མས་ཟེར་ཞུ་ནི། དེ་བཟུམ་སྦེ་ར་ལ་ལུ་ཅིག་ཏེ་ཁའི་ནང་ལས་ཁྲག་ཐོན་སྦེ་སྦེ་ཏེ་ཨ་ནི་སྦེ་ནད་རྟགས་སྟོན་དོ་ཡོད་མས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་ནད་རྟགས་ཅིག་འདི་རྣམ་ཅོ་ན་སྟེ་གིས་སྦེ་དེ་སྦེ་ཐོན་མས་ཟེར། སྐོམ་སུབ་སྟེ་གིས་སྦེ་དེ་སྦེ་ཐོན་མས་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི། གཅིག་འདི་ང་བཅས་རའི་ལྕེ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་བཞེས་སྒོ་ག་ཅི་ར་ཟ་སྟེ་གིས་ར་འབད་རུང་བྲོཝ་མ་ཤེསཔ་སྦེ་མ་ཚོརཝ་སྦེ་ཨ་ནི་སྦེ་འགྱོ་དོ་ཡོད་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལས་རིམ་གཟིགས་མི་ཆ་ཁྱབ་ཀྱིས་ཨ་ནི་ནད་རྟགས་འདི་ཚུ་ཏེ་སེམས་ཁར་བཞག་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཚུ་སེམས་ཁར་བཞག་སྟེ་གིས་སྦེ་ཏེ་ད་ང་བཅས་རའི་ཁ་ཐུག་ལས་ཨ་ནི་འདི་ད་ནད་གཞི་ཅིག་ཐོབ་མེན་ན་ཟེར་བའི་གི་དོགས་པ་ཨ་ནཱ་ལས་ཆགས་ཆགས་ཏེ་གིས་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། ཨ་ནི་བཟུམ་སྦེ་གི་ནད་རྟགས་བྱུང་ཅིན་ཏེ་སྨན་ཁང་ནང་ལུ་འགྱོ། ཏེ་སྣང་མེད་སྦེ་བཀོ་བཞག་ནི་མེན་པར་འབད་ཞིན་ན་སྨན་ཁང་ནང་ལུ་འགྱོ། བརྟག་ཞིབ་འདི་ཚུ་སྦེ་ག་དེ་སྦེ་ཨིན་ན་འདི་ཚུ་ག་ར་བརྟག་ཞིབ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་དྲུང་འཚོ་ལུ་ལགས། ལ་ལུ་ཅིག་གིས་ཏེ་ནད་རྟགས་ཨ་ནི་བཟུམ་ཅིག་ད་ལ་ལུ་ཅིག་སྐོམ་སུབ་སྦེ་འབད་བ་ཅིན་འདི་ད་བདུན་ཕྲག་གཅིག་གཉིས་དེ་ཅིག་ནང་དྲག་དོ་འོང་ཟེར་ལ་ལུ་ཅིག་སྣང་མེད་སྦེ་བཞག་མི་ཨིན་འོང་ཟེར་ཞུ་ནི། ཁའི་ནང་ལུ་སྦོ་ཏོ་ཅིག་ཐོན་ཏེ་གིས་ར་འབད་རུང་ཨ་འདི་དེ་སྦེ་ར་དྲག་དོ་འོང་ཟེར། ཁྲག་ཐོན་ཏེ་གིས་ར་འབད་རུང་ཨ་འདི་དེ་སྦེ་ར་དྲག་དོ་འོང་ཟེར། ལ་ལུ་ཅིག་གིས་སྣང་བ་གང་ཤར་གྱི་ཐོག་ལས་སྦེ་དེ་སྦེ་ལུས་དོ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཀེན་སར་གྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་གིས་ག་དེ་སྦེ་གོ་ཡི་ཟེར་བ་ཅིན་ད་ཀེན་སར་ལུ་སི་ཊེཇ་ཟེར་སླབ་མས་ལགས། འདི་བཞི་དེ་ཅིག། གནས་རིམ་བཞི་དེ་ཅིག་ཡོད་པའི་གི་ལོ་རྒྱུས་སྦེ་ལགས། ཏེ་གནས་ཚད་དང་པ་གཉིས་པ་གསུམ་པ་བཞི་པ་ཟེར་དང་པ་དང་གཉིས་པའི་གི་ནང་ལུ་བདའ་ཟུན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་དཔྱད་འབད་དེ་གི་སྦེ་ལེགས་ཤོམ་སྦེ་དྲག་ཚུགས་པའི་གི་ལོ་རྒྱུས། ག་དེམ་ཅིག་སྦེ་ཏེ་གནས་རིམ་ཏེ་སི་ཊེཇ་གསུམ་དང་བཞི་གུ་ལྷོད་སོངམ་འདྲཝ་ཅིག་འབད་བ་ཅིན་ཨེཌ་ཝཱནསི་ཟེར་དེ་སྦེ་སླབ་མས་ལགས། ཏེ་ཨ་ནཱ་ལུ་ལྷོདཔ་འདྲཝ་ཅིག་འབད་བ་ཅིན་སྨན་དཔྱད་མེད་པའི་གི་ལོ་རྒྱུས་སྦེ་ཡང་དེ་སྦེ་གོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྣང་བ་གང་ཤར་གྱི་ཐོག་ལས་མི་སྡོད་ནི་གི་དོན་ལུ་ལགས། ད་ཀེན་སར་གྱི་གནས་ཚད་ཀྱི་སྐོར་ལས་སི་ཊེཇ་ཀྱི་སྐོར་ལས་ཅིག་ཧེ་མ་བདའ་ཟུན་འདི་གི་ལོ་རྒྱུས་ཀྱི་ཐད་ཁར་ཅིག་གསུང་ནི་ག་ཨ་ནི་གི་གནས་སྟངས་ཅིག་བཤད་གནང་། ལགས། ད་དོན་ལགས། འདི་དོན་ལགས། ད་ག་དེ་སྦེ་སྨོ་ཟེར་བ་ཅིན་དང་པ་ར་ཀེན་སར་ལུ་ དང་པ་ར་དྲི་བ་ཅིག་ལེན་གེ་ལགས། ད་མ་ང་འཕྲོ་མཐུད་དེ་གོ་སྐབས་ཕུལ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། དང་པ་ར་ནཱ་སྦོ་ལོགས་ཁར་ཡོད་པའི་རྒྱང་མཐོང་གི་ཨ་ཙི་མར་ཕབ་སྦེ་དེ་ལས་ངོ་སྤྲོད་ཅིག་གསུང་སྦེ་དྲི་བ་གསུང་བཀའ་དྲིན་བསྐྱང་གནང་ལགས། ཨིན་ལགས། ང་གསུམ་སྒྲོལ་མ་ཟེར་དོ་ལགས། ཚེ་རིང་སྒྲོལ་མ་ཡ་ལགས། ཨོ་ལགས། ག་ཏེ་ལས་གསུངམ་ཨིན་ན་སྨོ་ལགས། དབང་འདུས་ཨིན་ལགས། དབང་འདུས་ལས་ཚེ་རིང་སྒྲོལ་མ་ལགས་སོ། དྲི་བ་གསུང་བཀའ་དྲིན་བསྐྱང་གནང་ལགས། ང་གིས་ཨ་ནི་ཨིན་པ། གམས་ནང་འདི་མ་པ་འདི་ང་བཅས་ཨ་ནི་གདོང་ཁ་གི་སོ་གཉིས་འོང་མེན་ན་ཟེར་ཐོག་ཁ་གི་ད་འོག་ལོགས་གཉིས། གདོང་ཁ་གི་ཡ་ལགས། འོང་ལགས། གདོང་ཁ་གི། འོང་ལགས། གམས་ཙམ་ཅིག་ནང་འདི་ཨིན་པ། ཏེ་ང་ཌོག་ཊར་ལུ་ཞུཝ་ད་ལུ། འོང་ལགས། ཀི་ལིན་ཨ་ནི་སི་ཀེ་ལིང་སླབ་མས་པ། ཨ་ནི་འབད་ཟེར། འོང་ལགས། ཏེ་ཨ་ནི་འབད་རུང་ང་གིས་ཨ་ནི་ན་སྦེ་ར་སྡོད་མས། ལགས་སོ། སྨན་ཁང་ནང་ལུ་འགྱོཝ་ད་ག་ཅི་འབད་ཟེར་གསུངས་དེ་ལོ་ལགས། སི་ཀེ་ལིང་འབད་ཟེར་ཨ་ནི་ཀི་ལིན་འབད་ནི་འདུག་པ་ཟེར། ཨ་ནི་ལགས་སོ། ཨ་ནི་འབད་བ་ཅིན་དྲག་ཟེར་མས་པ་ཏེ། ལགས་སོ། ཏེ་སི་ཀེ་ལིང་འབད་དེ་ག་ར་འབད་རུང་མ་དྲག་པར་སྦེ་ཡོད་དོ་མས་སྨོ་ལགས་ད་ལྟོ། འོང་འོང་ལགས། ལགས་སོ། དེ་ཅིག་ར་ཨིན་མས་སྨོ་ལགས། ཨ་ནི་ཅིག་ར་ཨིན། ལགས་སོ་བཀའ་དྲིན་ཆེ། ཚེ་རིང་སྒྲོལ་མ་དྲི་བ་གནང་མི་འདི་ལུ་བཀའ་དྲིན་ཆེ་ལགས། དྲུང་འཚོ་གིས་གསན་ཡི་སྨོ་ལགས། ལགས་སོ། ཨ་ནི་བཟུམ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཀེན་སར་ལུ་འགྱུར་ནིའི་ཉེན་ཁ་ཡང་རིགས་བསྒྲེས་ཏེ་གི་སྦེ་ག་དེ་སྦེ་ཡོད་ག་གསུང་གནང་ལགས། ཨམ་ཚེ་རིང་གི་ད་ང་བཅས་ཀྱི་ད་འཕྲོད་བསྟེན་གྱི་ཐོག་ལས་འཕྲོད་བསྟེན་བཏངམ་ད་ལུ་ད་ག་དེ་སྦེ་ཨིན་ན་ང་གིས་ཞུ་མི་ཚུགས་ལགས། གཅིག་འདི། ལགས་སོ། ད་གཅིག་ཟེརཝ་ད་ལུ་མོ་ར་གིས་སྨན་ཁང་ནང་འགྱོ་ནུག། སི་ཀེ་ལིང་ཡང་རྐྱབ་ནུག། ཁོང་གིས་སྨན་ཡང་ཕུལ་ཕུལ་འོང་ལགས། ཏེ་ག་དེམ་ཅིག་སྦེ་དྲག་མ་བཏུབ་པ་ཅིན་ང་བཅས་འབད་ས་ཆ་ཅིག་བྱོན་ཟེར་ཞུ་ནི་ལགས། ལགས་སོ། ང་བཅས་ཀྱིས་ག་ཅི་འབད་དགོ་ག་ང་བཅས་ལེགས་ཤོམ་སྦེ་བལྟ་སྦེ་འབད་འོང་། དེ་འབདཝ་ད་འདི་ཀེན་སར་བཟུམ་ཅིག་ནང་ད་ནན་བལྟཝ་ད་ལུ་འདི་ཀེན་སར་བཟུམ་ཅིག་གི་གནས་སྟངས་འདི་མིན་འདུག་ཟེར་ཞུ་ནི་ལགས། ལགས་སོ། འདི་ཀེན་སར་འདི་མེན་སྨོ། ཏེ་ག་དེ་སྦེ་འབད་རུང་ཆ་ཅིག་སྨན་ཁང་ནང་བྱོན་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ལགས་སོ། གམས་ཀྱི་ཀེན་སར་ཟེར་ཡོད་དོ་ལགས། ལགས་སོ། མ་པ། ལགས་སོ། ད་ལྟོ་ཏེ་དབང་འདུས་ལས་བརྒྱུད་འཕྲིན་གནང་མི་ཅིག་ཐོན་ཡི་ལགས། ཚེ་རིང་སྒྲོལ་མ་ཨིན་པས། ཏེ་ད་དྲུང་འཚོ་གིས་གསལ་ཏོག་ཏོ་སྦེ་གསུངས་གནང་ཡི་ལགས། ཚར་གཅིག་སྨན་ཁང་ནང་ལུ་མཐིལ་ཕྱིན་སྦེ་བརྟག་ཞིབ་འབད་ནི་གི་དོན་ལུ་བྱོན་དགོཔ་ཁག་ཆེ་ཟེར་ཞུ་ནི། འཕྲོ་མཐུད་དེ་ར་བརྒྱུད་འཕྲིན་ལེན་གེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ལགས་སོ། བརྒྱུད་འཕྲིན་གནང་མི་ཅིག་ཐོན་ཡི། ཨིན་རུང་བརྒྱུད་ལམ་གྱི་སྟབས་མ་བདེཝ་ཅིག་ཐོན་ཨིན་ན་མ་ཤེས་ལགས། བརྒྱུད་འཕྲིན་ལེན་མ་ཚུགས་ཟེར་ཞུ་ནི་ལགས། ག་དེམ་ཅིག་སྦེ་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་ལོག་སྟེ་ར་བརྒྱུད་འཕྲིན་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་གསུང་གནང་ལགས། སི་ཊེཇ་གི་སྐོར་ལས། ལགས་ལགས། ད་སི་ཊེཇ་གི་སྐོར་ལས་མ་ཞུ་གི་ཧེ་མ་ལུ་འདི་ཅིག་ཞུ་དགོ་པས། ད་རེས་ནངས་པ་ང་བཅས་གནསཔ་ག་འབད་རུང་ར་ཁ་ནང་ལུ་མ་ཐོན་ཏེ་གིས་འབད་རུང་ག་ཅི་འབད་དེ་གིས་འབད་རུང་གུ་གཱལ་ནང་ལས་ཕར་གནམ་མེད་ས་མེད་བལྟ་སྦེ་འོང་ནི་འདུག་ལགས། ཏེ་གུ་གཱལ་ནང་ལུ་ཨིན་ཕོར་མེ་ཤཱན་ག་ཅི་བཟུམ་ཡང་ཐོབ་ལགས། ལགས་སོ། ཏེ་གུ་གཱལ་གྱི་ཨིན་ཕོར་མེ་ཤཱན་འདི་ག་ར་བདེན་ག་ཟེརཝ་ད་མི་བདེན་དོ་འོང་ལགས། ལགས་སོ། སོ་གུ་གཱལ་གྱིས་འདི་ག་ཅི་ཡང་སླབ་འོང་། ཏེ་གུ་གཱལ་ལུ་གནམ་མེད་ས་མེད་ཆ་བཞག་ནི་མི་འོང་ཟེར་ཞུ་ནི་ལགས། དང་པ་དང་པ་འདི། གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ཀེན་སར་གྱི་སི་ཊེཇ་གུ་ལྷོདཔ་ད་ལུ་ང་བཅས་ཀེན་སར་འདི་ནམ་བདའ་ཟུན་ཡི་ག། ཨར་ལི་ཌི་ཊེག་ཤཱན། ཨ་ནི་ཀེན་སར་ལུ་མཇུག་ཅིག་ང་བཅས་ཀྱིས་བདའ་ཟུན་པ་ཅིན་ཡང་ཅིན་མ་འགྱོ་བའི་གི་ཧེ་མ་ལས་བདའ་ཟུན་པ་ཅིན་དེ་གི་སྨན་བཅོས་གནམ་མེད་ས་མེད་ལེགས་ཤོམ་སྦེ་རྐྱབ་ཚུགས་ལགས། ལགས་སོ། ད་དཔེ་འབད་བ་ཅིན་ད་ཅི་ནཱ་གིས་གསུངས་ཏེ་ང་བཅས་ཀྱི་སི་ཊེཇ་འབད་བ་ཅིན་ང་བཅས་ཀྱི་པེ་ཐོ་ལོ་ཇི་ཀཱལ་སི་ཊེཇ་དང་དེ་ལས་ཨི་མེ་ཇིང་གི་སི་ཊེཇ་ཡོད་ལགས། ཏེ་ང་བཅས་ཀྱི་ཀི་ལི་ནི་ཀཱལ་ལས་བལྟཝ་ད་ལུ་ཏེ་ཀི་ལི་ནི་ཀཱལ་བལྟཝ་ད་འདི་ང་བཅས་ཀྱི་རྨ་སའིཛ་ག་དེ་སྦེ་ཡོད་ག་སྦོམ་ཤོས་ཆུང་ཤོས་ག་དེ་སྦེ་ཡོད་ག་འདི་བལྟ་སྦེ་ང་བཅས་ཀྱིས་ཡོདཔ་ཅིག་དོགས་པ་རྐྱངམ་ཅིག་ཨིན་ལགས། དེ་འབདཝ་ད་ཨ་ནི་གི་ད་ཌའི་གནོ་སིས་འདི་ང་བཅས་ཀྱིས་ཡང་ཅིན་ཨི་མེ་ཇིང་ཡང་ཅིན་པེ་ཐོ་ལོ་ཇི་ཀཱལ་ཌའི་གནོ་སིས། ང་བཅས་ཀྱིས་པེ་ཐོ་ལོ་ཇི་ཀཱལ་ཌའི་གནོ་སིས་ཟེར་བ་ཅིན་རྨ་འདི་ནང་ལས་ཆུང་ཤ་ཆུང་ཀུ་ཅིག་བཏོག་སྦེ་ང་བཅས་ཞིབ་དཔྱད་འབདཝ་ད་འོང་ལགས། ཧིས་ཊོ་པེ་ཐོ་ལོ་ཇི་ཟེར་སླབ་འོང་། ཨ་ནི་འདི་གོལཌ་སི་ཊེན་ཌརཌ་ཨིན། ཨ་ནི་འདི་ང་བཅས་ཀྱིས་འབད་ར་འབད་དགོ། ཀེན་སར་ཨིན་ཟེར་ང་བཅས་ཀོན་ཕོརམ་འབད་ནི་དོན་ལུ་འདི་འབད་ར་འབད་དགོ། ལགས་སོ། ཏེ་ང་གིས་རྨ་བལྟ་སྦེ་ཏེ་ཀེན་སར་ཨིན་མས་ཟེར་སླབ་ད་འགྱོ་མི་བཏུབ་ལགས་འདི། ཏེ་ང་བཅས་ཀྱིས་སྨན་ཁང་སྨན་བཅོས་འབདཝ་ད་ཡང་མི་བཏུབ། གཤག་བཅོས་འབདཝ་ད་ཡང་མི་བཏུབ། ག་ཅི་འབདཝ་ད་ཡང་མི་བཏུབ། ང་བཅས་ཀྱི་ཀོན་ཕོར་མེ་ཊི་རི་ཌའི་གནོ་སིས་འདི་པེ་ཐོ་ལོ་ཇི་ཀཱལ་ཌའི་གནོ་སིས་ང་བཅས་ཀྱིས་བའི་ཨོབ་སི་རྐྱབ་སྦེ་ཀོན་ཕོརམ་འབད་ར་འབད་དགོ་ལགས། ད་ཀོན་ཕོརམ་འབདཝ་ད་ལུ་ང་བཅས་ཀྱི་སི་ཊེཇ་གི་ཐད་ཁར་ལྷོདཔ་ད་ལུ་སི་ཊེཇ་1 2 3 4། ང་བཅས་ཀྱིས་མགྱོགས་སུ་སྦེ་བདའ་ཟུན་པ་ཅིན་ཨར་ལི་སི་ཊེཇ་ནང་སི་ཊེཇ་1 2 དེ་ཅིག་ནང་འབད་བ་ཅིན་ང་བཅས་ཀྱིས་གཤག་བཅོས་འབད་སྦེ་ཀམ་པི་ལིཊ་ལི་ཀིའུར་ར་འབད་ཚུགས་ལགས། ད་སི་ཊེཇ་ཡར་ལྟག་འགྱོཝ་ད་ལུ་ལེགས་ཤོམ་སྦེ་ང་བཅས་ཀྱིས་ཀིའུར་འབད་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ཀེན་སར་གྱི་འདི་ད་མེ་ཊ་སི་ཊེ་སིས་ཟེར་སླབ་སྦེ་གཞན་ཁ་ལུ་སྤོ་འགྱོ་ནི་གི་ཡོད་ལགས། དཔེ་འབད་བ་ཅིན་ཁ་ནང་ཨིན་པ་ཅིན་ང་བཅས་ཀྱི་ལིམཕ་ནོཌསི་ནང་ལས་ཕར་ ཡང་ཅིན་ཡར་ཀླདཔ་ནང་ལས་ཕར་ཡང་ཅིན་ང་བཅས་ཀྱི་ཅེསཊ་དང་མར་ལས་མར་ཕར་ཨ་ནི་སྦེ་འགྱོ་ནི་གི་ཉེན་ཁ་ཡོད། མེ་ཊ་སི་ཊེ་སིས་སླབ་འོང་ལགས། ལགས། ཨ་ནི་མངམ་འགྱོ་བ་ཅིན་དེ་ལས་ང་བཅས་ཀྱིས་ཨ་ནི་ཀེན་སར་སེལསི་འདི་ཚུ་བསད་ནི་གི་དོན་ལུ་ང་བཅས་ཀྱིས་ཀེ་མོ་ཐེ་ར་པི་འདྲཝ་ཡང་ཅིན་རེ་ཌི་ཡོ་ཐེ་ར་པི་འདྲཝ་ཐེབས་འབད་དགོཔ་ཐོན་འོང་ལགས། ལགས་སོ། དེ་འབདཝ་ད་ལུ་ང་བཅས་ཀྱིས་ཀེན་སར་གྱི་སེལསི་བསདཔ་ད་ལུ་ང་བཅས་ཀྱི་སེལསི་ནོར་མཱལ་སེལསི་བསད་འོང་ལགས། ཨ་ནི་འབད་ནི་འདི་གིས་ད་ཀེ་མོ་ཐེ་ར་པི་དང་རེ་ཌི་ཡོ་ཐེ་ར་པི་འབདཝ་ད་ལུ་ནདཔ་ལུ་འབད་རུང་ལཱ་ཁག་བཏང་འོང་། ད་གཞུང་ལུ་འབད་རུང་ཟད་འགྲོ་སྦོམ་འགྱོ་འོང་། ག་ར་ཨ་ནི་སྦེ། ཨ་ནི་འབད་ནི་འདི་གིས་ད་ཀེན་སར་འདི་གཙོ་བོ་འདི་ར་ཀེན་སར་ལུ་མ་འགྱོ་བ་ཅིན་རབ་ཨིན་ལགས། འཛུལ་སོང་པ་ཅིན་གོ་ད་གོ་ལས་བདའ་ཚུགས་པ་ཅིན་ལེགས་ཤོམ་སྨན་བཅོས་འབད་ཚུགས། ཀིའོར་འབད་ཚུགས། ཏེ་ཕྱིས་སོང་པ་ཅིན་ཏེ་ཨ་ཙི་ལཱ་ཁག་བཏང་འོང་། ཏེ་སྨན་བཅོས་འདི་འབད་ཚུགས་འབད་བཏུབ་ལགས། སྨན་བཅོས་མ་པ་ལས་འབད་མ་བཏུབ་མེད། གནམ་མེད་ས་མེད་ཕྱིས་སོང་པ་ཅིན་རྐྱངམ་ཅིག་སྨན་བཅོས་འབད་མ་བཏུབ་མི་འདི་ཏེ་པེ་ལི་ཨེ་ཊིབ་ཀེར་ཟེར་ཨ་ནི་ནང་འགྱོ་དགོ། ཏེ་ང་བཅས་ཀྱིས་གཟུགས་མེདཔ་སྦེ་སྨན་བཅོས་འབད་འོང་། ལགས་སོ། ཨ་ནི་ལགས། ཏེ་སྨན་བཅོས་མ་པ་ལས་མེདཔ་འདི་མེད། ལགས་སོ། ད་ལྟོ་དྲུང་འཚོ་གིས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་ཀེན་སར་གྱི་ནད་གཞི་འདི་ལུ་ཡང་ཏེ་གནས་རིམ་ཟེར་རུང་འདྲ་ཡ་ལགས། སི་ཊེཇ་ཟེར་སླབ་མི་ཨིང་སྐད་ནང་ལས་ཏེ་བཞི་དེ་ཅིག་འདུག་ཟེར་ཞུ་ནི་ལགས། དང་པ་གཉིས་པ་གསུམ་པ་བཞི་པ། ད་ང་བཅས་ར་གིས་ག་དེམ་ཅིག་སྦེ་ཏེ་ཀེན་སར་ཐོབ་ཅིན་ཐོབ་ནི་བཟུམ་ཅིག་འབདཝ་ཅིན་ཏེ་བདའ་ཟུན་ཚུགསཔ་འདྲཝ་ཅིག་འབད་བ་ཅིན་རབ་ཨིན་ཟེར། ཏེ་སྨན་བཅོས་འབད་དེ་གིས་སྦེ་ཧིང་སངས་ས་སྦེ་ཏེ་དྲག་ཚུགས་ཟེར་དྲུང་འཚོ་ཁ་ཐུག་ལས་དེ་སྦེ་གསུངས་གནང་སྟེ་ཟེར་ཞུ་ནི། ག་དེམ་ཅིག་སྦེ་སི་ཊེཇ་དང་པ་གཉིས་པ་གསུམ་པ་བཞི་པ་དེ་ཅིག་ཡོད་པའི་སྒང་ལས་ཉེན་ཁ་ཅན་ཅིག་ལུ་འགྱོ་ནི་གི་ཉེན་ཁ་ཡོད་ཟེར་དེ་སྦེ་གསུངས་གནང་སྟེ་ཟེར་ཞུ་ནི། ག་ར་གི་ཐུགས་ཁར་གནམ་ག་རེ་བཅངས་གནང་ཟེར་ཞུ་ནི། འཕྲོ་མཐུད་དེ་ར་བརྒྱུད་འཕྲིན་ཅིག་ལེན་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། བཟང་པོ་ལགས། དང་པ་ར་ནཱ་སྦོ་ལོགས་ཁ་གི་རྒྱང་མཐོང་གི་སྐད་ཨ་ཙི་མར་ཕབ་སྦེ་སྦེ་དེ་ལས་ངོ་སྤྲོད་ཅིག་གསུངས་སྦེ་དྲི་བ་གསུང་བཀའ་དྲིན་བསྐྱང་གནང་ལགས། ལགས་སོ། ཨོ་རྒྱན་དབང་མོ་ལགས། ཁ་ལས་ལགས། ཕུན་ཚོགས་དབང་མོ་ག་ཏེ་ལས་ལོ་ལགས། ཨོ་རྒྱན་དབང་མོ་ཁ་ལས་ལགས། ཨོ་རྒྱན་དབང་མོ་ཡ་ལགས། ཨོ་ལགས། ག་ཏེ་ལས་གསུངམ་ལགས། ཕོབ་སྦྱིས་ཁ་ལས་ལགས། ཕོབ་སྦྱིས་ཁ་ལས། ཨོ་ལགས། ལགས་སོ། དྲི་བ་གསུང་བཀའ་དྲིན་བསྐྱང་གནང་ལགས། ང་གི་དྲི་བ་འདི་ལགས་ཨ་ནི་ལགས་ང་གི་ཨ་ཞེ་ད་ལྟོ་འདི་29ཅིག་ཨིན་པས་ལགས། ནཱ་གིས་གསུང་མི་ཨ་ཙི་གསལ་ཏོག་ཏོ་སྦེ་གོ་མི་ཚུགས་པས་ལགས། ད་རུང་ཚར་ཅིག་གསུང་བཀའ་དྲིན་བསྐྱང་གནང་ལགས། ཨ་ནི་ཨ་རྒས་ཀྱི་ཁམས་མ་འཐོན་ཏེ་ཨིན་པས་ལགས། ལགས། ཨ་རྒས་ཀྱི་ཁམས་མ་འཐོན་ཏེ་ཅི་ཨ་ནི་ཟླཝ་ཟླཝ་ཟླཝ་སྦེ་ར་ན་སྦེ་སྡོད་མི་ལགས། ཁའི་ནང་ལུ་རྨ་འཐོན་སྦེ་སྦེ་ཟླཝ་ཟླཝ་སྦེ་ར་ན་སྟེ་སྡོད་མི་ཟེར་ཡ་ལགས། ཨོ་ལགས། སྨན་ཁང་ནང་བྱོན་ཡི་ག་ལགས་ནཱ་གིས། སྨན་ཁང་ནང་ཨ་རྟག་བྱོན་ཡི་ལགས། ང་ནཱ་ཕོབ་སྦྱིས་ཁ་གི་ཨ་ནི་ལགས་སོ། སྨན་ཁང་ནང་བྱོན་མ་བྱོན་ནང་བྱོན་ཐིམ་ཕུག་ནང་བྱོན་ཡི་ལགས། ལགས་སོ། ཨ་ནི་རྨ་འཐོན་ཏེ་གིས་སྦེ་ཟླཝ་ཟླཝ་སྦེ་ར་སྡོདཔ་མས་ཟེར་ཡ་ལགས། ཨོ་ལགས། ཧེ་མ་འབད་བ་ཅིན་ལོ་གཅིག་ནང་ཚར་གཉིས་དེ་ཅིག་ལས་འཐོན་མེད་པ་ལགས། ལོ་གཅིག་ནང་ཚར་གཉིས་དེ་ཅིག་ཧེ་མ་འབད་བ་ཅིན། ཏེ་ད་རེས་འབད་བ་ཅིན་ཨོ་ལགས། རྨ་འཐོན་ཞིནམ་ལས་ཟླཝ་གཅིག་མ་དྲག་པར་ཨ་ནི་སྦེ་ར་སྡོད་དོ་མས་སྨོ་ལགས། ཨོ་ལགས། ད་དེ་ཟླཝ་གསུམ་བཞི་དེ་ཅིག་ཨ་ནི་སྦེ་འགྱོ་སྟེ་ད་ར་མི་བཏུབ་པས་ལགས། སྨན་ཁང་ནང་བྱོན་སྦེ་སྦེ་སྨན་བཅོས་འབད་དེ་ག་ར་མ་དྲག་པའི་ལོ་རྒྱུས་མས་སྨོ་ལགས། ཨིན་ལགས། སྨན་ག་ཅི་ཡང་བཟའ་ཡི་ལགས། ལགས་སོ། དྲི་བ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དྲུང་འཚོ་ཁ་ཐུག་ལས། ལགས་སོ། ད་ཨོ་རྒྱན་དབང་མོ་གི་བཟུམ་ཅིག་འབད་བ་ཅིན་རི་ཀ་རེནཊ་ཨེབ་ཐས་སི་ཊོ་མ་ཊའི་ཊིས་ཟེར་སླབ་འོང་ཨ་ནི་རེཤ་ཨ་ནི་བཟུམ་ཅིག་འདུག་ལགས། ཏེ་ཧེ་མ་འབད་བ་ཅིན་མོ་གིས་ཟླཝ་གཅིག་ནང་ཚར་གཅིག་ཐོན། ཏེ་ད་ནངས་པ་འབད་བ་ཅིན་མངམ་སྦེ་ཐོན་སོང་པ་ཅིན་ཏེ་གཅིག་འདི་མོ་ར་གི་ཡང་ཅིན་གཟུགས་སྟོབས་སྒྲིང་སྒྲིང་མི་འོང་། ལགས། ཡང་ཅིན་བཞེས་སྒོ་གི་རིགས་ནང་ལས་བཞེས་སྒོ་བཅུད་ཡོད་མི་མི་ཟ་མི་ཐོབ་དོ་འོང་། ལགས། ཨ་ནི་འདི་ཚུ་ཏེ་ག་དེ་སྦེ་འབད་རུང་ད་སྨན་བཅོས་འབད་འབད་མ་དྲག་ཕར་གྱི་སྨན་ཁང་ནང་ལུ་དེ་སྦེ་འབད་འབདཝ་ཨིན་པ་ཅིན་ནཱ་ཐིམ་ཕུག་སྨན་ཁང་ནང་ཚར་གཅིག་བྱོན། ང་བཅས་ལེགས་ཤོམ་སྦེ་བརྟག་དཔྱད་འབད་བལྟ་གེ་ཞུ་ནི་ལགས། ཐིམ་ཕུག་སྨན་ཁང་ནང་ཡང་འོང་། དེ་ལས་ཉེ་འདབས་ཀྱི་སྨན་ཁང་ནང་ལས་ཕར་ཡང་འགྱོ་སྟེ་གི་ར་འབད་རུང་སྨན་བཞེས་སྦེ་སྦེ་མ་དྲག་པའི་ལོ་རྒྱུས་མས་ཟེར་ཞུ་ནི་ལགས། ཏེ་ཅིག་ག་ཅི་གསུངས་ཏེ་ཟེར་བ་ཅིན་ཨ་ནི་ཧེ་མ་འབད་བ་ཅིན་ལོ་གཅིག་ནང་ལུ་ཚར་གཉིས་དེ་ཅིག་ཐོན་སྦེ་དྲག་ནི་ཡོད་པའི་ལོ་རྒྱུས་མས། ཏེ་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་རྨ་འདི་ཐོན་སྦེ་སྦེ་ཟླཝ་གཅིག་མ་དྲག་པར་སྡོད་དོ་ཡོད་པའི་ལོ་རྒྱུས་སྦེ་གསུངས་ཏེ་ལགས། ད་ཟླཝ་གཅིག་ར་མ་དྲག་པར་སྡོད་དེ་ཨིན་ན་འདི་ག་དེ་སྦེ་ཨིན་ན་ང་གིས་ཡང་ལེགས་ཤོམ་སྦེ་ཞུ་མི་ཚུགས་ལགས། བི་ཀོཛ་དེ་སྦེ་ར་ཟླཝ་གཅིག་ཟླཝ་ཟླཝ་སྦེ་ར་དེ་སྦེ་ལུས་ནི་མེད། དེ་འབདཝ་ད་རྨ་ཐོན་ཏེ་དྲག་ད་རུང་ལོག་ས་གོ་སོ་སོ་ནང་ལུ་ཐོན་འོང། ཟླཝ་གཅིག་ལུས་པ་ཅིན་ཀེན་སར་ལུ་འགྱོ་ནི་ཉེན་ཁ་ཡོད་ག། ཟླཝ་གཅིག་ལུས་རྨ་ལུས་སོང་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་འབད་དགོ། ལེགས་ཤོམ་སྦེ་བརྟག་དཔྱད་འབད་དགོ་ལགས། ད་དེ་འབདཝ་ད་ལུ་ད་མོ་གིས་ཧེ་མ་ལས་ར་ཐོན་ཏེ་སྡོད་ནུག། མོ་གི་ཧིསི་ཊོ་རི་བལྟ་བ་ཅིན་ཧེ་མ་ལས་ར་ཐོན་ཏེ་འདུག། ཧེ་མ་ལས་ར་ཐོན་ཏེ་ཨིན་པ་ཅིན་མོ་གིས་འདི་ ཨ་ནི་རི་ཀ་རེནཊ་ཨེབ་ཐས་སི་ཊོ་མ་ཊའི་ཊིས་ར་འོང་ནི་གི་ཅཱནསི་ཡོད་ལགས། ལགས་སོ། ཏེ་ང་བཅས་ནང་ལུ་ཁ་ནང་ལུ་མར་ཐོན་སྦེ་དེ་སྦེ་འོང་མི་འདི་ཚུ་འདི་མ་པ་ང་བཅས་དང་གཅིག་ཁར་ཕོ་ལོ་ཨཔ་འབད་མི་འདི་ཚུ་མ་པ་ལས་མ་དྲག་པར་སྡོད་མི་འདི་ད་ལྟོ་ཚུན་ཚོད་མེད་ཟེར་ཞུ་ནི་ལགས། ལགས་སོ། ཏེ་ང་བཅས་ཀྱིས་སྨན་བཅོས་ག་དེ་སྦེ་འབད་རུང་ར་འདི་ང་བཅས་ཀྱིས་སྨན་ཁང་སྨན་ཕྱི་ཁ་ལས་ལེན་དགོ་རུང་ང་བཅས་ཀྱིས་ལེན་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ལགས་སོ། ད་ལྟོ་ཕོརབ་ཇི་ཁ་ལས་དྲི་བ་གནང་དེས་ལགས། ཨོ་རྒྱན་གྱིས། ད་ཨ་ནི་སྦེ་འབདཝ་ད་ལུ་ད་ཅི་ཏེ་སྨན་ཁང་ནང་ལུ་བྱོན་སྦེ་སྦེ་ལགས། ཏེ་མཐིལ་ཕྱིན་སྦེ་བརྟག་ཞིབ་འབད་དགོ་པའི་གི་ལོ་རྒྱུས་སྦེ་གསུངས་གནང་དེས་ཟེར་ཞུ་ནི་ལགས། ད་ཅི་ཉེ་འདབས་ཀྱི་སྨན་ཁང་ནང་བྱོན་ཏེ་གི་སྦེ་མ་དྲགཔ་ལོག་ཅི་འབད་བ་ཅིན་ཏེ་ནཱ་ཐིམ་ཕུག་སྨན་ཁང་ནང་བྱོན་ཁྱད་ཆོས་འདི་ཚུ་མཇལ་སྦེ་སྦེ་ལེགས་ཤོམ་སྦེ་བརྟག་ཞིབ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། འཕྲོ་མཐུད་དེ་ར་བརྒྱུད་འཕྲིན་ལེན་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཧེ་ལོ། སྐུ་གཟུགས་བཟང་པོ་ལགས། ལགས་སོ། དང་པ་ར་ནཱ་གི་སྦོ་ལོགས་ཁར་ཡོད་པའི་རྒྱང་མཐོང་གི་ཨ་ཙི་མར་ཕབ་སྦེ་སྦེ་དེ་ལས་ངོ་སྤྲོད་ཅིག་གསུང་དྲི་བ་ཅིག་གསུང་བཀའ་དྲིན་བསྐྱང་གནང་། གསུང་གནང་། ཧེ་ལོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། དང་པ་ར་ངོ་སྤྲོད་ཅིག་གསུང་བཀའ་དྲིན། ང་ནཱ་པ་ས་ཁ་ལས་ཞུ་དོ་ལགས། པ་ས་ཁ་ལས་ག་གསུངམ་ཨིན་ན་སྨོ་ལགས། པ་ས་ཁ་ལས་བཀྲ་ཤིས་ཕུན་ཚོགས་ཞུ་དོ་ལགས། བཀྲ་ཤིས་རྡོ་རྗེ་ལགས། ལགས་སོ། དྲི་བ་གསུང་བཀའ་དྲིན་བསྐྱང་གནང་ལགས། ལགས། བཀྲ་ཤིས་ཕུན་ཚོགས། བཀྲ་ཤིས་ཕུན་ཚོགས་ལགས། དྲི་བ་གསུང་བཀའ་དྲིན་བསྐྱང་གནང་ལགས། ཨ་ནཱ་ང་ཡང་ད་ནི་ཁ་ལས་ར་ནང་ལུ་མར་འཐེན་ཏེ་ར་ཨིན་ལགས། ཁ་མར་ཨ་ནི་རེ་ཅིག་ཁར་དྲག་རེ་ཅིག་ཁར་འཐེན་ཨ་ནི་སྦེ་ར་སྡོདཔ་མས་ལགས། ཁ་ནང་ལུ་མར། ཁ་ནང་ལུ་ཡ་ལགས། ཨོ་ལགས། ལགས་སོ། དེ་ལས་མར་སྨན་ཁང་ནང་འགྱོ་ཡོད་པ་ལགས། སྨན་ཁང་འགྱོ་ཨ་ནི་སྦེ་ད་ལུ་ཡང་མི་དྲག་པས་ལགས། སྨན་ཟ་ར་མི་དྲག་པས། ལགས་སོ། ཁྲེ་ཁྲེ་འབདཝ་ད་ར་འཐེན་ཁྲེ་ཁྲེ་འབདཝ་ད་ར་དྲག་སྦེ་ཨ་ནི་སྦེ་སྡོད་དོ་མས་སྨོ་ལགས། ཨོ་ལགས། རེ་ཅིག་ཁར་དྲག་མས་རེ་ཅིག་ཁར་འཐེན་མས་རེ་ཅིག་ཁར་ཨ་ནི་དྲག་མས་ལགས། ལགས་སོ། མ་པ་ད་ཅི་ནཱ་དྲུང་འཚོ་ཁ་ཐུག་ལས་གསུངས་ནི་ལགས། ཨ་ནི་བཟུམ་སྦེ་གི་ཏེ་ནད་རྟགས་བྱུང་པ་ཅིན་ལགས། ཏེ་ད་ཀེན་སར་གྱི་གྲངས་སུ་མེན་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་ཨ་ནི་ཏེ་ད་ལོག་ཅི་ལོག་ཅི་ཐོན་མི་འདི་ཏེ་ཁ་གི་རྨ་སྦེ་མས་ལགས། ཏེ་ཀེན་སར་གྱི་གྲངས་སུ་མེན་ཟེར་གསུངས་གནང་དེས། མདོར་བསྡུས་ཅིག་གསུང་གནང་ལགས། ཁ་སྐོང་སྦེ། ལགས། བློ་བདེ་ཆུ་ནི་ལགས། ད་པ་ས་ཁ་བཀྲ་ཤིས་ཀྱིས་འབད་བ་ཅིན་ཁ་ནང་ལུ་མར་ལོག་ཅི་ལོག་ཅི་ར་འཐེན་མས་ཟེར་ཨིན་མས། ཏེ་ལོག་ཅི་ལོག་ཅི་ར་འཐེན་པ་ཅིན་འདི་རི་ཀ་རེནཊ་ཨེབ་ཐས་ཨིན། ཏེ་ད་གནམ་མེད་ས་མེད་མང་སུ་མང་སུ་སྦེ་འཐེན་པ་ཅིན་ཡང་ཅིན་གཟུགས་ཁར་ལུ་ད་ནིའུ་ཊི་ཤ་ནཱལ་ཌེ་ཕི་ཤེན་སི་རེ་འགྱོ་འགྱོ་འོང་ག་མི་ཤེས། ཏེ་གཟུགས་ཁར་ལུ་ད་ཧི་མོ་གོ་ལོ་བིན་ཟེར་གནམ་མེད་ས་མེད་ལོ་ཡོད་རུང་ར་ད་དེ་སྦེ་འཐེན་འོང་། ཏེ་ཨིན་ཅིག་ཏེ་གཉིས་པ་ཟེརཝ་ད་ལུ་ད་ནིའུ་ཊི་ཤ་ནཱལ་ཌེ་ཕི་ཤེན་སི་ང་བཅས་ཀྱི་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་གནམ་མེད་ས་མེད་ཟ་ནི་གི་ད་ལུགས་སྲོལ་ར་མེད། ལགས། ཏེ་དེ་བཟུམ་གྱི་འབད་རུང་ར་ད་འཐེན་འོང་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ད་འདི་འཐེན་ཏེ་ལོག་ཅི་ཧ་ལམ་ཅིག་ཡར་སོ་དེ་འབདཝ་ད་བརྟག་དཔྱད་མ་འབད་བར་ཡོད་པ་ཅིན་ཏེ་ཆ་ཤས་ང་བཅས་བརྟག་དཔྱད་འབད་གེ་ཟེར་ཞུ་ནི་ལགས། དེ་འབདཝ་ད། ལགས་སོ་ལགས་སོ། ནཱ་གི་དོགས་པ་སེལ་སོངམ་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ད་ཅི་འདི་ཁའི་ནང་ལུ་རྨ་ཡང་ཐོན་སྦེ་སྦེ་ལགས། ཏེ་རྡོག་མ་དང་ཏམ་ཁུ་བཞེས་དཔ་འདྲཝ་ཅིག་འབད་བ་ཅིན་ཧེང་སྐལ་ཉེན་ཁ་ཡོད་དོ་བཟུམ་ཅིག་སྦེ་ཚོར་ཡི་ལགས། ལགས། ཀེན་སར་ལུ་འགྱུར་ནི་གི། ད་ཏེ་ཁ་ནང་ལུ་ཧེ་མ་ལས་ར་རྨ་ཡོད། དེ་གུ་ད་ཏམ་ཁུ་དང་ཨ་ནི་འབད་བ་ཅིན་ཨ་ནི་ད་ཁ་འདི་ ཀེན་སར་གྱི་རྨ་མེན་པར་འབད་ཞིན་ན་ལས་ལགས། ཁྲེ་ཁྲེ་འབདཝ་ད་དྲག་ཁྲེ་ཁྲེ་འབདཝ་ད་ཐོན་སྦེ་སྦེ་འབད་མི་ཏེ་ཨ་ནི་འདི་འདི་ར་ནད་གཞི་ཅིག་ཨིན་ཟེར་གསུངས་གནང་དེས་པ། ཨ་ནི་གུ་ལུ་ཏེ་རྡོག་མ་དང་ཏམ་ཁུ་འདི་ཚུ་བཞེས་དཔ་འདྲཝ་ཅིག་འབད་བ་ཅིན་དེ་གིས་ཀེན་སར་ལུ་འགྱུར་ནི་ཉེན་ཁ་ཅིག་མཐོངམ་མས་ལགས། ཀེན་སར་ལུ་འགྱུར་ནི་གི་ཉེན་ཁ་འདི་ད་མ་ཤེས་ག་དེ་སྦེ་ཡོད་ག། དེ་འབདཝ་ད་རྨ་འདི་མགྱོགས་པ་དྲག་མི་བཏུབ་ལགས། དེ་གིས་རྨ་དྲག་ནི་དྲག་ནི་འབདཝ་ད་ར་ད་ད་རུང་ཨ་ནི་གིས་སྦེ་ཨ་ནི་ཕྱི་ཁ་གི་པགས་ཀོ་འདི་བཏོན་བཏང་འོང་ལགས། ཨ་ནི་འབད་ནི་འདི་གིས་རྨ་འདི་མགྱོགས་པ་ར་དྲག་མི་བཏུབ། ཏེ་རྨ་འདི་མགྱོགས་པ་ར་དྲག་མ་བཏུབ་པ་ཅིན་ཡུན་རིངམོ་སྦེ་དེ་སྦེ་ར་ལུས་སོང་པ་ཅིན་འདི་ཀེན་སར་ལུ་འགྱུར་ནི་གི་ཉེན་ཁ་ཅིག་འདི་ཡོད་ལགས། ལགས། འཕྲོ་མཐུད་དེ་ར་བརྒྱུད་འཕྲིན་ཅིག་ལེན་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ལགས་སོ། ད་ཅི་ད་ཀེན་སར་གྱི་ནད་གཞི་འདི་ལུ་སྨན་བཅོས་ཀྱི་ཐབས་ལམ་ག་ཅི་ར་ཡོད་ག་ཨ་ནི་སྐོར་ལས་ཅིག་གསུང་གནང་ལགས། ལགས། ད་ཀེན་སར་གྱི་སྨན་བཅོས་ཟེརཝ་ད་ལུ་དང་པ་དང་པ་འདི་ང་བཅས་ཀྱིས་ཀེན་སར་བདག་འཛིན་ནི་འདི་ལགས། ག་དེ་སྦེ་བདག་འཛིན་ནི་ན་ང་བཅས་ཀྱིས། གཅིག་འདི་ང་བཅས་ཀྱིས་ད་ཁ་ནང་ལུ་རྨ་འབད་རུང་སྦོ་ཏོ་འབད་རུང་ག་ཅི་འབད་རུང་ར་ཐེངས་གཅིག་ར་ང་བཅས་ཀྱིས་ཀི་ལི་ནི་ཀཱལ་ཨིག་ཛེ་མི་ནེ་ཤཱན་ཟེར་སླབ་སྦེ་ང་བཅས་ཀྱིས་ནདཔ་འདི་འོངམ་ད་ལུ་བལྟ་སྦེ་དོགས་པ་ཟ་ནི་གི་གཅིག་ལགས། ལགས་སོ། ཏེ་ཀི་ལི་ནི་ཀཱལ་ཨིག་ཛེ་མི་ནེ་ཤཱན་ཕི་ཛི་ཀཱལ་ཨིག་ཛེ་མི་ནེ་ཤཱན་ཟེར་སླབ་འོང་ལགས། དེ་གི་ཤུལ་ལས་ར་ང་བཅས་ལུ་ཀེན་སར་གྱི་དོགས་པ་ཡོད་པ་ཅིན་ཏེ་ང་བཅས་ཀྱིས་བའི་ཨོབ་སི་ཟེར་མི་འདི་རྐྱབ་དགོ་ལགས། ཧིས་ཊོ་པེ་ཐོ་ལོ་ཇི་ཀཱལ་ཨིག་ཛེ་མི་ནེ་ཤཱན། ལགས་སོ། ཏེ་ཤ་ཆུང་ཀུ་ཅིག་བཏོག་སྦེ་ང་བཅས་ཀྱིས་ཞིབ་དཔྱད་འབད་བར་བཏང་དགོ་ལགས། བའི་ཨོབ་སི་འབད་དགོ། འདི་གོལཌ་སི་ཊེན་ཌརཌ་ཨིན་ལགས། ད་འདི་འབད་ཚརཝ་ད་ལུ་ད་རུང་ང་བཅས་ཀྱིས་ད་སྨན་བཅོས་མ་འབད་གི་ཧེ་མ་གཤག་བཅོས་མ་འབད་གི་ཧེ་མ་འདི་ག་ཏེ་ག་ཏེ་ལས་སྤེལ་ནུག་ག། ང་བཅས་ཀྱིས་ཨེགསི་ཊེནཊ་བལྟ་ནི་གི་དོན་ལུ་དེ་ལས་ང་བཅས་ཀྱིས་སི་ཊི་སི་ཀེན་འདྲཝ་ཨེམ་ཨར་ཨའི་འདྲཝ་ཡང་ཅིན་ཨེགསི་རེ་ཨི་སི་ཇི་ཨ་ནི་ཚུ་རྐྱབ་དགོཔ་ཐོན་འོང་ལགས། པེཊ་སི་ཀེན་ད་ང་བཅས་ནང་ལུ་འབད་བ་ཅིན་པེཊ་སི་ཀེན་འདི་མེད། ཨ་ནི་ཚུ་རྐྱབ་དགོཔ་ཐོན་འོང་ལགས། ཏེ་ག་དེམ་ཅིག་སྦེ་ད་ཁ་གི་འདི་ཕོ་གི་ཀེན་སར་དང་ཁ་གི་ཀེན་སར་འདི་ལུ་ཨ་ནི་ཨེན་ཌོ་སི་ཀོ་པི་རྐྱབ་ད་ལུ་བདག་འཛིན་ནི། ཨ་ནི་ཚུ་འབད་འབད་ད་ སྨན་བཅོས་ཀྱི་ཐད་ཁར་ལྷོདཔ་ད་ལུ་ད་གོང་ལུ་ཞུ་དོ་བཟུམ་ཨིན། ད་འགོ་དང་འགོ་ལས་ར་མཇུག་ཅིག་ཨིན་པ་ཅིན་ང་བཅས་ཀྱིས་གསག་བཅོས་འབད་འབད་བཏོན་ཚུགས་ལགས། ལགས་སོ། བཏོན་བཀོ་ཚུགས་ལགས། ད་ག་དེམ་ཅིག་སྦེ་ཕྱིས་སོང་པ་ཅིན་དེ་ལས་ང་བཅས་ཀྱིས་གསག་བཅོས་འབད་ཚརཝ་ད་དེ་ལས་ང་བཅས་ཀྱིས་རེ་ཌི་ཡོ་ཐེ་ར་པི་འབད་རུང་ཀེ་མོ་ཐེ་ར་པི་འབད་རུང་ཐེབས་ང་བཅས་ཀྱིས་དེ་སྦེ་རྐྱབ་དགོཔ་ཐོན་འོང་ལགས། ཀེ་མོ་ཐེ་ར་པི་འབད་རུང་རེ་ཌི་ཡོ་ཐེ་ར་པི་འབད་རུང་རྐྱབ་དགོཔ་ཐོན་འོང་། ཏེ་ང་བཅས་ནཱ་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ང་བཅས་ཀྱི་ནང་ལུ་ར་འབད་འོང་ལགས། དེ་ལས་དེ་བཟུམ་སྦེ་ར་ད་སྟོབས་ཤུགས་ལེགས་ཤོམ་བཟོ་ནི་གི་དོན་ལུ་ང་བཅས་ཀྱིས་ཨིམ་མིའུ་ནོ་ཐེ་ར་པི་ཟེར་སླབ་སྦེ་ང་བཅས་ཀྱིས་བི་ཊ་མིནས་འདི་ཚུ་ཡང་བཙུགས། ཨ་ནི་བཟུམ་སྦེ་ཨ་ནི་ཞབས་ཏོག་ཕུལ་འོང་ལགས། ལགས་སོ། ད་ང་བཅས་དུས་ཚོད་ཧ་ལམ་ཅིག་ཚང་སོང་ཟེར་ཞུ་ནི་ལགས། ང་རའི་དྲི་བ་ནང་མ་ཚུད་པའི་གནད་དོན་ཁག་ཆེ་རུ་ལུས་འདོདཔ་འདྲཝ་ཅིག་འབད་བ་ཅིན་མཇུག་གི་གོ་སྐབས་ཅིག་སྦེ་གི་ལགས་སླབ་བྱ་བཟུམ་ཅིག་སྦེ་གསུང་གནང་ལགས། ལགས། ད་ང་བཅས་ཀྱིས་ད་ཀེན་སར་གུ་ང་བཅས་ཀྱིས་ད་སླབ་བྱ་འབད་རུང་ག་ཅི་འབད་རུང་ང་བཅས་ཀེན་སར་གུ་ཨ་ནི་བཞག་སྦེ་འབདཝ་ད་ལུ་ང་བཅས་ཀྱིས་དང་པ་དང་པ་འདི་ང་བཅས་ཀྱིས་ཀེན་སར་གྱི་རྒྱུ་ཧ་གོ་དགོ་ལགས། ལགས་སོ། ག་ཅི་ལས་བརྟེན་ཏེ་ཀེན་སར་ལུ་འགྱུརཝ་ཨིན་ན། བརྒྱ་ཆ་90་དེ་ཅིག་བཀག་ཐབས་འབད་ཚུགས་མི་ཨིན་ཟེར་སླབ་ད་ལུ་ང་བཅས་ཀྱིས་འབད་བཞག་གིས་འབད་དེ་ཀེན་སར་ལུ་འགྱུརཝ་མས་ཟེར་ཞུ་ནི་ང་གིས་འདི། ལགས་སོ། བརྒྱ་ཆ་90་དེ་ཅིག་འདི། 10་དེ་ཅིག་འདི་ད་ང་བཅས་ཀྱི་ཀོན་ཊོལ་ནང་ར་མེད། ང་བཅས་ག་ནི་ཡང་འབད་མི་ཚུགས། ད་ང་བཅས་ཀྱི་ཀེན་སར་ལུ་འགྱུར་ནི་གི་རྒྱུ་ཏམ་ཁུ་དང་ཏམ་ཁུ་གི་རིགས། ཆང་དང་ཆང་གི་རིགས། རྡོག་མ་དང་རྡོག་མ་གི་རིགས། ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྦེ་ཚུགས་ཚུགས་ང་བཅས་ཀྱིས་འཛེམ་དགོ་ལགས། འདི་སྤང་དགོ་ལགས། འདི་ད་འདི་དང་གཅིག་ཁར་ང་བཅས་ཀྱིས་བཞེས་སྒོ་བཅུད་ཅན་ཚོད་བསྲེ་གི་རིགས་ཤིང་འབྲས་ཀྱི་རིགས་འདི་ཚུ་ང་བཅས་ཀྱིས་ཟ་དགོ་ལགས། འདི་གིས་ང་བཅས་ལུ་ཕན་ཐོགས་ལགས། ལགས་སོ། དེ་ལས་འདི་མེན་པར་ད་རུང་ཁ་ནང་ལུ་ག་དེམ་ཅིག་སྦེ་རྨ་ཐོན་རྨ་འདི་དྲག་ར་མ་བཏུབ་པ་ཅིན་ཏེ་ནདཔ་ཁོ་ར་གིས་འབད་རུང་ར་ཤེས་འོང་ལགས། ཨ་ནི་རྨ་འདི་ད་ཐོན་སྦེ་ཧ་ལམ་ཅིག་ཡར་སོ་ཡི། ད་དྲག་མི་བཏུབ་པས། འདི་སྦོ་ཏོ་བཟུམ་ཅིག་འདུག། ཨིན་ཅིན་སྐེམ་སུབ་སྦེ་ཧ་ལམ་ཅིག་ཡར་སོ་ནུག། ཨ་ནི་སྦེ་ཨིན་པ་ཅིན་ནད་བདག་གི་སྨན་ཁང་ནང་ལུ་བྱོན་སྦེ་ད་བརྟག་དཔྱད་འབད་གནང་ཟེར་ཞུ་ནི་ལགས། ཨ་ནི་སྦེ་འབད་བ་ཅིན་ང་བཅས་ཀྱིས་ཀེན་སར་འདི་ད་ཀེན་སར་ལུ་མ་འགྱུར་བའི་གི་ཧེ་མ་ལས་ར་ང་བཅས་ཀྱིས་བདའ་ཟུན་ཚུགས་པ་ཅིན་ང་བཅས་ཀྱིས་སྨན་བཅོས་ལེགས་ཤོམ་སྦེ་ཕུལ་ཚུགས་ལགས། ཀེན་སར་ལུ་འཛུལ་ཚརཝ་ད་ལུ་ད་འགོ་དང་པ་གཉིས་པ་སི་ཊེཇ་ལས་རིམ་ཆུང་ཤོས་འདི་ཚུ་ནང་ལུ་འབདཝ་ད་ལུ་ད་གསག་བཅོས་འབད་དགོ། ད་གསག་བཅོས་འབདཝ་ད་ལུ་འདི་འཇམ་ཏོང་ཏོ་མེན་ལགས། ལགས་སོ། སར་ཇན་དང་མེ་ཌི་ཀལ་ཊིམ་ག་ར་དགོ་པས། དེ་ལས་ད་རུང་དེ་བ་ལྷག་སྦེ་ཡར་ར་ཡར་སོང་པ་ཅིན་ཧའི་རིསཀ་སི་ཊེཇ་ནང་ཡར་སོང་པ་ཅིན་དེ་ལས་ཀེ་མོ་ཐེ་ར་པི་རེ་ཌི་ཡོ་ཐེ་ར་པི་ཏེ་རྫོང་ཁག་གཞན་ཁར་ལུ་མི་བཏུབ། ཐིམ་ཕུག་སྨན་ཁང་ནང་ར་བྱོན་དགོ། ཏེ་ཀེན་སར་གྱི་སྨན་བཅོས་འབད་རུང་ར་ཨ་ནི་འབདཝ་ད་ལུ་ད་དཀའ་ངལ་ག་ར་ལུ་ཕོག་འོང་ཟེར་ཞུ་ནི་ལགས། དཀའ་ངལ་ཙམ་ཅིག་མེན་པར་ད་རང་གི་བཟའ་ཚང་ནང་ལུ་སྡུག་བསྔལ་ཕོག་འོང་། སེམས་ཁར་སྡུག་བསྔལ་ཕོག་འོང་། རང་གི་པོ་ཀེཊ་ནང་ལུ་སྡུག་བསྔལ་ཕོག་འོང་ལགས། བེངཀ་བེ་ལེནསི་ནང་ལུ་སྡུག་བསྔལ་ཕོག་འོང་། ག་ཏེ་ཡང་ཕོག་འོང་། ཨ་ནི་འབད་ནི་དེ་གིས་ང་བཅས་ཀྱིས་ཨ་ནི་འདི་ཚུ་ཤེས་དགོཔ་འདི་ཁག་ཆེ་ལགས། ཨ་ནི་འབད་ནི་དེ་གིས་ང་བཅས་ཀྱིས་པི་རི་ཝེན་ཊིབ་མེ་ཞརསི་ནང་ལུ་དང་པ་དང་པ་འདི་ར་ང་བཅས་ཀྱིས་འབད་ཚུགས་པ་ཅིན་ཟེར་མེན་པར་ང་བཅས་ཀྱིས་འབད་ར་འབད་ཚུགས་ར་ཚུགས་ལགས། རྡོག་མ་དང་ཏམ་ཁུ་གི་རིགས་ཕབ་ནི། དེ་ལས་ང་བཅས་ཀྱི་ཁ་གི་འཕྲོད་བསྟེན་ལེགས་ཤོམ་བཞག་ནི་གི་གཅིག་དང་། དེ་ལས་ཁ་ནང་ལུ་སོ་གི་སོ་གནོད་ཡོད་མི་ཡོད་པ་ཅིན་ལྕེ་གུ་མར་ཐོན་ཏེ་ཡོད་པ་ཅིན་ཡང་ཅིན་སོ་གི་ར་ཏོ་ཡོད་པ་ཅིན་ཡང་ཅིན་སོ་གནམ་མེད་ས་མེད་རུལ་འབུ་པ་གིས་ཟ་སྦེ་རྣག་ཐོན་ཏེ་ར་སྡོད་ཡོད་པ་ཅིན་འདི་ཚུ་སྟོན་དགོ་ཟེར་ཞུ་ནི་ལགས། འདི་ཚུ་སྟོན་སྨན་བཅོས་ལེགས་ཤོམ་སྦེ་འབད་དགོ་ལགས། དེ་བཟུམ་སྦེ་ར་ང་བཅས་ཀྱི་ད་རེས་ནངས་པ་འདི་ང་བཅས་ཀྱི་ཧིའུ་མཱན་པེ་པི་ལོ་མ་བཱའི་རཱསི་གི་ད་ཨ་ལུ་ཆུང་ཀུ་འདི་ཚུ་ག་ར་ཁབ་རྐྱབ་དོ། ཨ་ནི་གི་ཝེག་སི་ནེ་ཤཱན་ཅིག་ཁག་ཆེ་ལགས། ཏེ་ང་བཅས་ཀྱིས་ད་ལྟོ་སར་ཝའི་ཀལ་ཀེན་སར་པི་རི་ཝེནཊ་འབད་ནི་གི་དོན་ལུ་ད་ཨ་ལུ་ཆུང་ཀུ་སི་ཀུལ་གྱི་ཨ་ལུ་འདི་ཚུ་ཁབ་རྐྱབ་དོ། དེ་འབདཝ་ད་ཨ་ནི་གི་ཁ་གི་ཀེན་སར་ནང་ལུ་ཧིའུ་མཱན་པེ་པི་ལོ་མ་བཱའི་རཱསི་གི་ཀེན་སར་མ་འགྱུར་ནི་གི་དོན་ལུ་དེ་ལུ་ཡང་ཕན་ཐོགས་ཟེར་ཞུ་ནི་ལགས། ཨ་ནི་འདི་ཚུ་ང་བཅས་ཀྱིས་ག་ར་སེམས་ཁར་བཞག་དགོ། དེ་ལས་དེ་མ་ཚད་ད་མ་པ་ལས་ར་མ་བཏུབ་མར་ཐོན་ཏེ་ར་འདི་ག་ཅི་འབད་དེ་འབད་རུང་ར་ནད་བདག་གི་སྨན་ཁང་ནང་བྱོན་དགོ་ཟེར་ཞུ་ནི་ལགས། ཨ་ནི་ཅིག་ར་ཨིན། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་རེས་ཀྱི་དོན་ཚན་འདི་འདྲཝ་ཅིག་འབད་བ་ཅིན་ཁ་དང་འབྲེལ་བའི་ཀེན་སར་གྱི་སྐོར་ལས་ཏེ་ལས་རིམ་འདི་ཕུལ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཁ་དང་འབྲེལ་བའི་གི་ཏེ་ཀེན་སར་ད་ཨ་ནི་ནད་གཞི་འདི་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་90་དེ་ཅིག་འདི་བཀག་ཚུགས་པའི་གི་ཏེ་ནད་གཞི་ཅིག་ཨིན་མས་ཟེར་ཞུ་ནི་ཨིན་ལགས། དེ་གཙོ་བོ་ར་རང་གི་སྤྱོད་ལམ་ལས་བརྟེན་ཏེ་གི་སྦེ་རང་གི་སྤྱོད་པ་ལས་བརྟེན་ཏེ་གི་སྦེ་ནད་གཞི་ཉེན་ཁ་ཅན་ཅིག་ལུ་འགྱུར་མི་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་སྤྱོད་ལམ་ཟེར་ཞུཝ་ད་ལུ་ད་རང་གི་ཁ་ཐུག་ལས་ཏེ་སྔོན་འགོག་གི་ཐབས་ལམ་ཏེ་མ་འགྲིག། དེ་བཟུམ་སྦེ་ར་ཏེ་ཟས་ངན་སྨྱོ་རྫས་ཀྱི་རིགས་དེ་ཚུ་བཞེས་སྦེ་འབད་བ་ཅིན་དེ་ཐོབ་དོ་མས་ཟེར་ཞུ་ནི་ལགས། ཨ་ནི་དེ་ཚུ་སྤང་ཐབས་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་90་དེ་ཅིག་འདི་ཏེ་ང་བཅས་ཀྱིས་བཀག་ཚུགས་པའི་གི་ནད་གཞི་ཅིག་ཨིན་པས་ཟེར་ཞུ་ནི་ལགས། དེ་སྣང་བ་གང་ཤར་གྱི་ཐོག་ལས་སྣང་མེད་ཀྱི་ཐོག་ལས་མ་ཞུགས་པར་འབད་ཞིནམ་ལས་སེམས་ཁར་ད་བཅའ་བཀལ་ཏེ་གི་སྦེ་ད་སེམས་ཁ་ལུ་ད་ང་བཅས་རའི་ཁ་ཐུག་ལས་འདི་འབད་དགོཔ་ཁག་ཆེ་ཟེར་འདི་ཏེ་ད་ཐུགས་བསམ་བཞེས་ཏེ་གི་སྦེ་ལགས། ཏེ་རྒྱུ་འདི་ཚུ་ག་ར་སྤང་དགོཔ་འདི་ ཁག་ཆེ་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ང་བཅས་ར་གིས་སྣང་བ་གང་ཤར་གྱི་ཐོག་ལུ་སྡོད་དཔ་འདྲཝ་ཅིག་འབད་བ་ཅིན་དེ་གིས་མ་འོངས་ལུ་ཉེན་ཁ་ཅན་ཅིག་ལུ་འགྱུར་ནི་གི་དཀའ་ངལ་ཉེན་ཁ་ཅན་ཅིག་ལུ་འགྱུར་ནི་ཨིན་པས་ཟེར་ཞུ་ནི་ལགས། ཉེན་ཁ་ཅན་ཅིག་འགྱུར་བ་ཅིན་ཏེ་རང་གི་མི་ཚེ་གི་གནས་སྟངས་ར་དཀའ་ངལ་ཅན་ཅིག་ལུ་འགྱུར་ནི་ཨིན་པས་ཟེར་ཞུ་ནི། ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ནད་ནི་ཤེས་བྱ་ནད་ཀྱི་རྒྱུ་ནི་སྤང་བྱ་ལགས་ཟེར། ནད་གཞི་འདི་ཤེས་ཞིནམ་ལས་ཨ་ནི་ནད་གཞི་གི་རྒྱུ་འདི་སྤང་དཔ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་ཅན་གྱི་གནས་སྟངས་ནང་ལུ་མི་འབྱུང་ནི་ཨིན་མས་ཟེར་ཞུ་ནི། ག་ར་གིས་འདི་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་རིས་ཀྱི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀའ་རྒྱ་གནང་ཡོད་མི་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོདཔ་ལས་གནམ་ལོ་ལྕགས་ཁྱི་ཤར་བའི་སྐབས་ལུ་འཛམ་གླིང་ནང་དམག་ཆེན་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་ལུ་དམིགས་ཏེ་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཡོངས་དང་མི་སེར་ཡོངས་ཀྱི་ཁ་ཐུག་ལས་སྐུ་རིམ་གཙོ་བོ་སིདྡྷི་གི་བསྙེན་པ་ག་དེ་མང་མང་བསགས་གནང་དགོ་པའི་ཁར་གཙོ་བོ་ར་དབྱར་གནས་ཀྱི་སྐབས་ལུ་དགོན་སྡེ་ཁག་གི་བླམ་དང་སློབ་དཔོན་དེ་ལས་འཕགས་པའི་དགེ་འདུན་པ་ཚུ་གིས་བསགས་གནང་དགོ་པའི་སྐོར་ལས་སྐྱབས་རྗེ་རིན་པོ་ཆེ་གིས་བཀའ་རྒྱ་གནང་སྟེ་ཡོད་ཟེར་ཞུ་ནི་ཨིན། Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. In accordance with the command issued by His Holiness the Je Khenpo on July 1st, 2024, the Je Khenpo Secretariat notifies all religious institutions within the country and the general public to perform Vajraguru or Siddhi Mantra as much as possible as the primary ritual during the upcoming Yarne. This order is intended by His Holiness the Je Khenpo to prevent the possibility of a global conflict in the Iron Dog year, as prophesied in Rigzin Niden Dorji Telung. Therefore, all religious institutions and the general public are advised to take note of this notification and are encouraged to participate in reciting the Vajraguru or Siddhi Mantra as much as possible. Kuzuzangpo and a very warm welcome to Drungtsho BBS in English. I'm Chang, your host, and today in this episode we are going to discuss about oral cancer. And according to the World Health Organization, WHO, oral cancer is the 13th most common cancer globally, with nearly 400,000 new cases and 200,000 deaths in 2020 la. And the main causes stated are tobacco smoking and alcohol consumption, with smokeless tobacco and areca nut chewing being major factors in South and Southeast Asia and the Western Pacific la. And most oral cancer patients worldwide are diagnosed at an advanced stages due to a lack of early detection and prevention programs la. And we thought it is vital to raise awareness about oral cancer detection and prevention. And to do this, we are joined by our guest expert, Doctor Gyan Prasad, who is an oral medicine specialist from the Jigme Dorji Wangchuck National Referral Hospital la. And Doctor Gyan has been an active participant in Drungtsho BBS and a dedicated advocate for raising awareness about important health topics, especially relating to oral health la. And I take this moment to extend my sincere gratitude and appreciation for doctor's selfless contribution towards our shared goal la. And we look forward to the same in the future. So, Doctor, before further delay, let's move on to our topic, that is oral cancer. So, can you begin by introducing what exactly is oral cancer to our viewers la? Okay, thank you so much. First of all, Thank you, Drungtsho BBS, for giving this opportunity. I call this opportunity because this is also an opportunity to create awareness. True. Or to spread the message to our public who are viewing us. Yes. Yes, oral cancer, as you have already mentioned, is quite rampant in the southeast region. In Bhutan, it's third highest cancer. Yes. As per the cancer registry report in 2015, and as per the papers, recent papers also, cancer. And the most common causes of oral cancer, yes, in Southeast Asia is tobacco and betel products. Now, what is cancer? Cancer is something that grows very fast, uncontrollable growth of the cells. There is a wound or a lump that becomes big in a very short span of time. It spreads very fast. Yes. It proliferates very fast. So that is cancer. And when we say oral cancer, it can be cancer anywhere in the mouth, starting from your lips, on the tongue, on the buccal mucosa, on the palate or alveolus, anywhere in the mouth. So any cancer that occurs in the mouth is mouth cancer or oral cancer. Specifically, if we go, then we have the most common one is squamous cell carcinoma of the mouth. That is the most common, but when you go by site, then the commonest sites are the tongue, lateral borders of the tongue. Then we have buccal mucosa, and we have other parts of the mouth also. Doctor, what about throat cancer la? Is it under oral cancer? Oh, throat cancer is under ENT. Yes. Ear, nose, throat. Yes. So under ENT specialty, throat cancer. But now, in places where there is no dental surgeon or there is a junior dental surgeon, our ENT specialists also take care of the mouth cancers, oral cancer. So, doctor, what is the current trend of cases of oral cancer in the country la? Okay. Now, mouth cancer is quite high. It's quite alarming, I should say. Yes. On an average, we get around 8 to 10 patients monthly. Yes. That is on an average here in my chamber. Yes. But there are many doctors. We have doctors across all the 20 districts. We have oral surgeon even in Mongar Referral Hospital. We have oral surgeon here. So they must be getting cases. And the cases, whatever we get here in Thimphu, of course, we discuss. So on an average, we have around 8 to 10 cases monthly. But sometimes, some days we get quite a lot of cases. For example, yesterday I had around four suspected cases. Today I had one. These are suspected oral cancer cases. And pre-cancers, we get on an average three to four cases almost daily, yes, precancerous conditions. So cancer is quite high even in Bhutan, mouth cancer. In India, Pakistan, and some of these areas, I think it is one of the topmost cancer, yes, oral cancer. So, according to WHO, it is also stated that one of the major causes of oral cancer in Southeast Asian region are tobacco chewing, smoking, and alcohol consumption. So, are there other primary causes of oral cancer la? Yes. Thank you. Definitely in the Southeast Asia, smoking, alcohol, tobacco, these are very rampant. Now, there are other causes, yes, such as sharp teeth, yes, or the root stumps that cause chronic irritation. Then there can be some infections like human papillomavirus infections. Yes. And sometimes for lip cancer, even the sun, yes, exposure to sunlight, yes, lip cancers especially. And there can be genetic predispositions also. Yes. However, 90% of oral cancer is preventable. Yes. So we have the risk factors, we have the causes for 90% of the cancer, oral cancer. The 10%, If it is genetic predisposition or because of some sort of infection, then it is not under our control. But the 90%, that is all those risk factors such as tobacco, alcohol, betel, these can be controlled. So, yes, in Bhutan too, the most common causes in Bhutan is little different from this one. But combination of this can lead to rapid progression into cancer. We have done studies of the conditions called oral submucous fibrosis, and we have seen that those patients who are into alcohol and tobacco develop cancer most often. Yes. Young patients who are into these habits or who do not quit the habits develop cancer. So, betel and betel products. Now, when you say betel and betel products, all those sakila, rajnigandha, pan parag, whatever we get from across the border, these are the major causes of oral cancer. Because whoever comes with a pre-cancer or cancer, and when we ask them, they either have the habit of taking betel, doma, or betel products. That includes supari, weeds, gutka. There are so many things available in the market. So they have the habit of consumption of these things. Yes. And if they also have other habits like chewing tobacco or smoking tobacco and alcohol consumption, then these patients are at more risk of developing cancer. Yes. So, doctor, how common is lip cancer caused due to exposure to ultraviolet rays la? Yes. Now, in Bhutan, we all know that we never go out and bask in the sun. Even our villagers either put hat or cap or use sun lotions. So lip cancer is not very common, yes, but we do have few cases. And now I cannot give the exact statistics because lip cancers are also seen by dermatologists, yes, or sometimes even general surgeons. So they must be seeing. But coming to us, coming to Department of Dentistry, oral surgery or oral medicine, we have very few cases of cancers or pre-cancers. We have very few cases of lip cancer, especially in Bhutan. Yes. So what precautionary measures should individual take to prevent lip cancer, especially relating to sun exposure la? Yes. Now, what we advise is we get patients with precancerous conditions or some actinic cheilitis. We ask them to use lip balm or a sun cap whenever they work in the field. Yes. Or try to avoid the direct sun exposure. Try to work in the mornings or towards evening, and if they have to really work during the daytime, either use sun protection caps or lip balms. Doctor, what about oral cancer that is developed from, doctor said, sharp teeth? Is it canines la? Canine, when you say sharp teeth, usually it is the back teeth, yes, posterior teeth, usually the premolars or molars, yes, if they are sharp. Yes. Okay. Now, the teeth are not very sharp. Whatever sharpness we have, it is required. But our teeth become sharp because of the habits, food habits, yes, erosion, yes, or use of acid, or over the time because of the chewing pattern, teeth become sharp, right, or they break, or the teeth chips off, yes, it becomes sharp, or the crown portion, the head portion of the tooth is gone, yes, only the root remains, yes, and that causes chronic irritation to the tongue or the buccal mucosa. So chronic irritation in the same place for a longer period of time can induce cancer formation. Yes. Next thing is the HPV associated oral cancer la. How does an individual get this cancer la? Now, we do not have exact statistics related to oral cancer and HPV infection, but we are hopeful that we do not have much cases. And now our children are getting HPV vaccination. Yes. So usually the World Health Organizations also advise HPV vaccination to those individuals who are prone to get such disease. HPV infection is prone to certain category of people, by certain professions, not all. So if they have that sort of predisposition, then that HPV vaccination is advised. Okay. Now, we do not have statistics of how many oral cancers we have with HPV infection. I think we have very less, very rare. Yes. But the most common causes are our eating habits or chewing habits or alcohol. These are the common, and of course, with the sharp teeth or sharp teeth edges or root stumps, chronic irritation is there. Yes. So, doctor, it is said that most oral cancer patients are diagnosed at advanced stages due to lack of early detection and prevention programs. So, for that, individual needs to know the early symptoms of oral cancer. So, what are some of the early clinical symptoms of oral cancer la? Yes, you're right. Because our patients do not have pain in the initial stage, they do not come. Our people, our patients do not have the habit to visit hospital unless they have pain or morbidity, unless they are not able to eat, unless they are not able to move their tongue, they do not come to hospital. That is the problem. We have to change our, let's say, behavior. Like, we usually advise people to visit a doctor or dentist at least once in 6 months. Yes. And if you are disease prone, or if you have other systemic disease, maybe three monthly. So one is lack of hospital visit. Yes. May not be lack of awareness, because we are doing the program quite often. So we are doing the programs even then in the schools. We do programs in gatherings also sometimes, and in the social media or BBS, we are doing the programs. So it should not be, we are doing awareness programs even in the radio, in different languages like Lhotsamkha, we are doing Dzongkha, English, Tshangla, we are doing all the programs. So may not be unawareness, may not be true, but maybe it is a negligence. Yes. I think we are not really serious into it because our healthcare is free. Probably it is that factor. Yes. Now, the signs and symptoms, different people will have different signs and symptoms. Yes. Some might have a swelling or a lump in the mouth. Some might come with some sort of red or white colored ulcer or lesions in the mouth, some growth in the mouth. Some might have loss of voice, hoarseness, or unexplained bleeding from the mouth, or ear pain, or toothache and mobility, not able to chew properly, not able to swallow properly. So there can be varied signs and symptoms. All the people will not have same sort of signs and symptoms. There can be a variation. Yes. Of course, towards the later stage, there will be loss of appetite, weight loss, these things can be there. Yes. So, how's the diagnosis process la? Okay. Now, first thing is, when the patients come to us, it is the clinical evaluation, physical evaluation of the ulcer or growth or whatever it is. Yes. We examine the patient properly. And if you are suspicious of a cancer, then you need to go for biopsy and do a histopathological examination. That is the gold standard. Yes. Although you suspect a cancer by looking at the ulcer or the growth, you cannot directly say that it is a cancer. It has to be proven by a histopathology report. Now, for that, we have to do a biopsy. Yes. What is biopsy? We cut a small piece of flesh from that area, ulcer area, along with some normal tissue, and we send for examination to the lab. Yes. And the pathologist sees that under the microscope and confirms the diagnosis. That is the gold standard. Yes. Once that is done, then for the treatment purpose, we need to further know the stage of the disease, grade of the disease. Yes. So for the pathological staging or the cytological staining, we need imaging. We might need to do MRI, CT scan, or even chest X-ray, ECG. All these things are required to see the extent of cancer growth. Yes. After these only, the treatment part will begin. Yes. So, doctor, after the diagnosis, what treatment options are available in the country la? Okay. Now, what we are doing now is, if we diagnose at the pre-cancer stage, yes, patient doesn't need to go for surgery. Pre-cancer means we have medicines, we have injections, yes, or habit, cessation of the habits. Okay. Now, once it is confirmed as cancer, if it is early cancer, let's say stage 1 or stage 2, yes, it is operable. Yes. Cancer can be cut, removed and thrown, surgery to, yes, complete, there can be complete cure. Yes. But if the diagnosis is towards the late stage, then after surgery, patient might need radiotherapy, yes, chemotherapy, immunotherapy. All these services we do have in town, we do have in Thimphu. What about the cancer stages at 3 and 4, that is later stages, later part of the stage? Are they treatable with radiotherapy and chemotherapy? Yes, now if the cancer is towards the later stages, yes, 3 or 4, we do remove the cancer cells by, yes, surgery, yes, but we cannot remove all the cancer cells by surgery because cancer spreads through metastasis. Yes. Now, metastasis is something that is, if the cancer is somewhere in the mouth, it can have its thing, it can spread the disease by lymphatics or through other systems, yes, into other organs, maybe to the neck or to the head or to some other organs in the body. Yes. In that case, we cannot remove the cancer cells completely. Yes. So to kill the cancer cells, depending on the type of cancer, you might need radiotherapy and chemotherapy. Yes. So when you use radiotherapy and chemotherapy, it's quite difficult for patient. It's difficult, but we do give the treatment, and we also give palliative care where the patient does not get pain. So how effective are these therapies la? Now we see, like, we have patients who have been getting all these therapies for quite some time. They can lead a near normal life. Yes. That is our goal, near normal life. Now, if it is towards the late stage or end stage, then of course the prognosis is quite bad. Yes. So, doctor, any cases of recurrent oral cancer la after surgery or, like, therapies? Yes, we do have some cases of recurrence. It can happen even in the early stages. Sometimes there can be recurrence. So what causes that recurrence la? Now, exact cause of recurrence, I'm not sure, but there are some cases, few cases of recurrence. It does happen. Probably unknown spread to some parts of the body where they could not have been killed or removed completely. So, what's the management part for recurrent oral cancer la? Yeah, recurrent oral cancer, it's same like the cancer. It's same like what you do in the first step. If it is early cancer, if it is diagnosed as early in cancer, you can remove it, followed by other modalities. Yes. So, doctor, my next question is, are there any specific age groups or demographics that are more susceptible to developing oral cancer? Because there is one study by National Institute of Dental and Craniofacial Research, which says that oral cancer most often occurs in people over the age of 40, and it is more than twice as common in men than in women. So how true is that statement la? Okay. This is a simple logic. Yes. Not only oral cancer, almost all the cancers occur towards the late stage of life, yes, after 40 or after 50 years. And it is very common in men than, yes, in women because of the habits. Men are more into smoking, more into chewing betel or into betel products. But in Bhutan, I have seen just the opposite. We have a lot of female patients coming to us with history of chewing Shekhar, Rajnigandha, Pan Parag. True. And of course, in other parts of the world, especially in the Southeast area, region, males are more into these habits. Yes. Okay, like alcohol consumption, or betel, or into tobacco, or into smoking. Yes. So that is a very simple thing why it is more common in men than in women. What about, like, for the people over the age of 40 la, who are more susceptible to developing oral cancer? Yes. Now, in the middle-aged people, yes, 35, 40, the most common cause what that I've seen here, especially in our place, is chewing doma products, yes, doma, smoking or tobacco, and alcoholism. Yes. So, Doctor, back to the surgery and treatment portion. What follow-up care is necessary after treatment la, like post-treatment care? Yes. Now we keep the patients under follow-up, yes, for at least 2 years. We look for a recurrence. Yes. If there is no recurrence, early stages, patients get cured. But in the later stages, if they have problem, we have to give symptomatic treatment. If there is recurrence, we have to treat that one. And other than that, we have to give supportive treatment and symptomatic. Yes. Symptomatic and supportive treatment is required. So, Doctor, how can we differentiate symptoms of oral cancer with other oral related issues like glossitis, stomatitis, okay, and other gingivitis la? Okay. Now, when it comes to oral cancer, oral cancer does not happen overnight. Yes. One. And oral cancer will definitely have one or more causes, like smoking, chewing tobacco, alcoholism, betel or betel products. It will have something. Yes. Only 10% of the cases will not have, yes, any of these habits. These are quite rare, okay? Now, glossitis is the inflammation of the tongue. Yes. You can see glossitis when there is nutritional deficiency or anemia, which a clinician can easily differentiate. Yes. And we can also see these things through the blood examination, yes, through blood test we know. Yes. So, Doctor, can the treatments for oral cancer cause dental problems la? If so, what are the management one can do la? Yes. Now, yes, definitely in some cancers, to treat that cancer, if it is alveolus cancer or buccal mucosa cancer, we might even need to extract teeth. Yes. One. And if the teeth are not extracted, yes, but the patient needs to go for chemotherapy or radiotherapy, this can also have effects on the teeth. Now, what happens with chemotherapy and radiotherapy is, when you try to kill the normal cells, it also actually kills other cells. Yes. So there will be less salivation, yes, less saliva flow. When there is less salivation, there will be more dental caries. Yes. So these problems will be there. There can be inflammation in the oral mucosa, mucositis can be there. So these are some of the side effects of the treatment. So, Doctor, are there any ways to prevent the consequences of post-treatment oral cancer la? Yes, we can be careful. We give them medicines to prevent that. Yes. Okay, like, if there is decreased salivation, you can ask the patient to frequently sip water, yes, or use artificial saliva. Yes. We can buy artificial saliva, okay? Like artificial tear, we have artificial saliva, it can be used. Yes. For mucositis and dental caries prevention, preventive measures, maybe fluoride application or filling for that matter, yes, can actually help all these things. Yes, Doctor, finally, my final question is, how can we prevent oral cancer la? Okay. Now, as we all know that oral cancer has causes, we have to stop the habits. Yes. So what habits you have to stop? Avoid tobacco, tobacco products, yes, betel, betel products. If you have sharp teeth, smoothening of the teeth, If you have root stumps, maybe extraction of the root stumps. Right. If you have any unhealing ulcer or swelling or growth in the mouth, or if you have any unexplained bleeding or hoarseness, you should visit the nearest hospital. Yes. Also, encourage taking fruits and vegetables. Nutritional deficiency can also contribute to cancer. Yes. So, good balanced diet. Yes. And in some countries, they also advise vaccination against human papilloma virus. Yes. After all these, if there is no improvement, they should visit hospital. And most importantly, they should have good oral hygiene. That is, proper brushing and taking care of your oral hygiene is important. Yes. Yes, doctor. Any last message, like key message? Yes, definitely. I should say, like, since I am the one who is seeing a lot of oral cancers, my advice is, if possible, yes, make it possible. Try to quit the habit of betel smoking, tobacco, and the betel products that is available in the market, yes, as much as possible. Yes. And take care of your oral hygiene. After doing all those, still if you have problem, yes, visit us at the earliest possible. Yes. Early diagnosis is vital for cancer treatment. Early diagnosis, you'll have good prognosis. Yes. Late diagnosis can lead to a serious problem. Yes. You'll have to go through a lot of problems, not only health problem, other problems, social problems. So many things can happen. So visit hospital if you are suspicious. It may not be cancer, but there is no harm. Yes. It's free of cost. You, yes, don't have to pay anything. So, and encourage good food habits. Yes, yes. Thank you so much, Doctor La. Thank you so much for your time and your knowledge. And in today's episode dedicated to oral cancer, we have explored various aspects, including its types, causes, early signs and symptoms, diagnosis, treatment, and most importantly, the prevention. And we hope this episode was informative and has been valuable and helpful to all our viewers la. And that is all for now. Thank you so much for tuning in. Until next time, take care and goodbye la. In accordance with the command issued by His Holiness the Je Khenpo on July 1st, 2024, the Je Khenpo Secretariat notifies all religious institutions within the country and the general public to perform Vajraguru or Siddhi Mantra as much as possible as the primary ritual during the upcoming